ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ཧོར་གུར་དཀར་འདི་གིས་ཧོར་གུར་དཀར་རྒྱལཔོ་གིས་ཏེ་ཧོར་གྱི་དམག་འདི་ཚུ་ད་གླིང་གི་ས་འོག་ནང་ར་ད་ང་བཅས་བཟུམ་ཅིག་འབད་བ་ཅིན་རྒྱལ་ས་འདི་ནང་ར་ཨིན་པས་ལགས། ཨ་ནི་ནང་ར་དམག་སྒར་ཕར་སྤོ་ནི་ཟེར་གྱི་ཏེ་ལོ་རྒྱུས་འདི་ཚུ་སླབ་ད་ལུ་ཏེ་ཤན་པ་རྨེ་རུ་རྩེ་གི་སེམས་ཁ་ལུ་མ་བབ་པར་ཏེ་ཤན་པ་རྨེ་རུ་རྩེ་གིས་ཧོར་གུར་དཀར་ལུ་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཁ་ཙ་ཡར་ལས་ཨ་ནི་ཁར་བཞག་ཡི་སྨོ་ལགས། ད་གླུ་འདི་ད་ཨ་ཡང་རྒྱལ་པོའི་ཟོ་དོར་མཆོད་ཟེར། ང་ཡང་ཐལ་མོ་སྤུན་དགུ་མཆོད་ཟེར། མགར་རི་ནག་མོ་རྐང་གཅིག་མཆོད་ཟེར། ད་ཁོང་རའི་གི་ལྷ་ལུ་ཏེ་གསོལཝ་བཏབ་ཨིན་པས་ལགས། ད་གླུ་མཆོད་ཅི་ཟེར། ད་ད་རིས་ངེ་གི་སྡོང་གྲོགས་མཛོད་ཟེར་གསུངས་མས། ད་ས་འདི་གི་མིང་འདི་སླབ་སླབ་པ་གིས་ད་ཁ་ནང་གི་སོ་ཡང་འབུད་ནི་འབུད་ས་ས་ཡར་སོ་ཡི་ཟེར་སླབ་པའི་ལོ་རྒྱུས་ཨིན་པས་ལགས། གཡུས་འདི་གི་མིང་འདི་སླབ་སླབ་པ་གིས་ད་གོ་གོ་བ་གིས་གཡུས་འདི་གི་མིང་འདི་གོ་གོ་བ་གིས་རྣམ་ཅོ་ཡང་སྟོང་བུད་ས་ས་སྦེ་ཡར་སོ་ཡི་ཟེར་ལགས། ད་གླིང་གི་མི་འདི་ཚུ་ཕར་ལས་ག་འོང་དོ་ག་གུ་འོང་དོ་ག་ཟེར་བལྟ་བལྟ་བ་གིས་མིག་ཏོ་ཡང་ནང་ང་ཡང་ག་ར་ང་བཅས་བཟུམ་ཅིག་འབད་བ་ཅིན་དོང་ནང་འཛུལ་སོ་ཡི་ཟེར་སླབ་དོ་བཟུམ་སྦེ་ཨིན་པས་ལགས། ད་གླིང་གི་མི་ཉུང་། ད་དེ་འབདཝ་ད་ལུ་གནམ་མེད་ས་མེད་དཔའ་བོ་སྙིང་སྟོབས་ཡོད་ནི་འདི་གིས་ཧོར་གྱི་དམག་འདི་ཚུ་བསྒྲལ་ས་བལྟ་བལྟ་བ་གིས་དེ་ལས་ད་ང་བཅས་བཟུམ་ཅིག་འབད་བ་ཅིན་དོན་ཧིང་ནང་འགྲིང་སྟེ་ཡར་སོ་ཡི་ཟེར་སླབ་དོ་བཟུམ་ཅིག་ཨིན་པས་ལགས། ད་ཨ་ནི་བཟུམ་སྦེ་ནཱ་ལས་མར་ད་འདི་ད་དཔེ་ལེ་ཤ་ཨིན་པས་ལགས། ད་ཏེ་དུས་ཚོད་གནམ་མེད་ས་མེད་ཅིག་སླབ་དགོཔ་ཅིག་མིན་འདུག་ལགས། ད་དེ་ལས་ཅིག་འདི་ཤན་པ་གི་ནཱ་ལས་ཀྱི་གླུ་གི་དོན་དག་འདི་ག་ར་གླིང་དུ་བཏགས་ཏེ་བསྟོད་པ་རྐྱབ་རྐྱབ་ཙང་ཙང་ཨིན་པས་ལགས། ད་དེ་ལས་གླུ་ཅིག་ནང་ལུ་དེ་ལས་ཁོ་གིས་ད་གླིང་གི་དམག་འདི་ཚུ་ཕར་ལས་ཏེ་འགྱོ་ཡི་གི་འགྱོ་ཐངས་འདི་ཚུ་དེ་ལས་ཨ་ནི་སྦེ་བཤད་པ་རྐྱབ་ཨིན་པས། དེ་ལས་ཅིག་འདི་ད་ཁོང་གི་གླིང་གི་དཔའ་བརྟུལ་སྡེ་ཚན་ཅིག་ཆུ་འདི་རྐྱབ་གཏོར་ཏེ་གི་སྦེ་ཧོར་གྱི་དམག་སྒར་གྱི་འདི་འོང་ཡི་པ་འོང་ཡི་འགྱོ་དེས་པ་སྨོ་ལགས། དཔའ་བརྟུལ་11འབད་མི་ཅིག། ཨ་ནི་འདི་ཚུ་གིས་ཏེ་ངོ་སྤྲོད་རྐྱབ་སྟེ་གི་སྦེ་ཏེ་ཧོར་གུར་དཀར་ལུ་ཁོ་གིས་བདུད་རྩི་རྐྱབ་དོ་བཟུམ་ཅིག་ཨིན་པས་ལགས། ད་ཨ་ནི་སྦེ་ཏེ་འོངམ་ད་ལུ་ད་ཨ་ནི་མི་11འདི་ད་ཨ་ནི་སྦེ་ངོ་སྤྲོད་རྐྱབ་ཚུགས་ད་ཧོར་གྱི་སྒར་གྱི་འདི་འོང་དེས་ཟེར། ད་ཏེ་མནོ་བསམ་ག་ལུ་བཏང་འོང་སྨོ་ཟེར་སླབ་པ་ཅིན་ཧོར་གུར་དཀར་ཁྱོད་ཐལ་བ་བརླག་ནི་གི་དོན་དག་ལུ་ཁྱོད་བསྒྲལ་ནི་གི་དོན་དག་ལུ་ཏེ་འོངམ་ཨིན་ཟེར། ད་རེས་ཁོང་ཆ་ཁྱབ་ཀྱིས་གཅིག་མ་འབད་གཅིག་འདི་མ་འབད་བ་འདི་ཏེ་བཞག་ར་མི་བཞག་ཟེར་མནོ་མི་འདི་གླིང་གི་མི་རེ་རེ་སྦེ་འོང་རུང་ང་བཅས་ཧོར་གྱི་དམག་འདི་ཐལ་བ་ར་བརླག་བཏང་མས་པ། མི་ག་ར་སྟབས་གཅིག་སྦེ་འོང་པ་ཅིན་འདི་ཟེར། ད་ང་བཅས་ར་ལཱ་ཁག་རྐྱབ་འོང་ཟེར། ད་ཁོ་གུར་དཀར་ཁྱོད་ར་བྱོག་ནི་ཡོད་རུང་བྱོག་སྨ་རེ། ཏེ་ཡིབ་ནི་ཡོད་རུང་ཡིབ་སྨ་རེ་ཟེར། ད་ཕར་ལྟ་སྟེ་གི་སྦེ་དམག་རྐྱབ་འགྱོ་མི་དགོ་པས། ཚུར་ལྟ་འོང་བའི་གི་ར་ཏེ་ལང་སོ་ཡི་ཟེར། ད་རྒྱལཔོ་གླང་ཉལཝ་དེ་ཉལ། ཁ་ལས་ཚིག་ག་ཐོབ་སླབ་སྡོད་མི་གི་རྒྱལཔོ་ཁྱོད་ཟེར་སླབ་མས། ད་རུང་ལོ་རྒྱུས་གཞན་སླབ་ནི་ཡོད་པ་ཅིན་ཏེ་སླབ་ད་ཟེར་སླབ་མས་ལགས། ཁྱོད་ད་ལྟོ་ཚུན་ཚོད་ཀྱི་ནང་འཁོད་ལས་ང་བཅས་བཟུམ་ཅིག་འབད་བ་ཅིན་མི་ཁྱོད་ད་སྒང་ཁའི་དར་འདྲ་ཡ་ཟེར་སླབ་དོ་བཟུམ་སྦེ་དར་ཅིག་སྒང་ཁ་གི་དར་འདི་གིས་དེ་ལས་ཏེ་རླུང་ལུ་འགྲན་ནི་གི་མནོ་བསམ་བཏངམ་མས་ཟེར་མས། རླུང་འགྲན་ལུ་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་དར་རང་རང་གི་དར་ཅིག་རང་གི་དར་རྫོགསཔ་ཨིནམ་ཁྱོད་ད་ལྟོ་ཧ་མ་གོ་ཡི་སྨོ་ཟེར་མས། དར་གྱིས་རླུང་ལུ་འགྲན་ཟླ་འབད་མི་ཚུགས་ཟེར། ད་ཨ་ནི་བཟུམ་སྦེ་ཏེ་ནཱ་ལས་མར་རེ་རེ་བཞིན་དུ་སླབ་མས་ལགས། ད་རྒྱལཔོ་ཁྱོད་གླིང་ལུ་དེ་ལས་ཏེ་འགྲན་ཟླ་འབད་ནི་གི་མནོ་བསམ་བཏང་ཁྱོད་རའི་གི་སྲས་དང་དཔོན་གུར་སེར་གྱིས་གཙོས་པའི་གི་དམག་དང་བ་དུར་ཤན་པ་མ་ཧེ་ཛུབ་ཅིག་ཧོར་གྱི་སྒར་ནང་ལུ་ཨ་ནི་སྦེ་རྫོགས་སོང་རུང་དོ་རུང་ཁྱོད་དེ་གིས་བློ་ཚིམ་མ་ཚུགས་པར་དོ་རུང་ཁྱོད་འགྲན་ཟླ་འབད་ནི་གི་མནོ་བསམ་བཏང་སྟེ་གི་སྦེ་ད་ཨ་ནི་སྦེ་ཏེ་སྡོདཔ་ཨིན་མས་སྨོ་ཟེར། ད་ཨ་ནི་བཟུམ་སྦེ་ཏེ་ཤན་པ་རྨེ་རུ་རྩེ་གིས་གུར་དཀར་རྒྱལཔོ་འདི་ལུ་ལས་ཏེ་སེམས་ཁར་ཕོག་པའི་གི་བློ་འདི་ཚུ་ཨ་ནི་སྦེ་སླབ་ད་ལུ་ད་མཇུག་ར་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལ་འགྲེལ་པ་མེད་ཟེར། ཁྱོད་ཧོར་གྱི་རྒྱལཔོ་གི་ཐུགས་ལུ་ཨ་ནི་སྦེ་བཞག་ཟེར་ཨ་ནི་སྦེ་སླབ་ད་ལུ་གུར་དཀར་རྒྱལཔོ་འདི་ང་བཅས་བཟུམ་ཅིག་འབད་བ་ཅིན་ཞེ་སྐྱེངས་ངོ་ཚ་སྦེ་སྦེ་དེ་ལས་ཏེ་ཡུད་ཐེངས་ཅིག་ག་ནི་ཏེ་སླབ་མ་ཚུགས་ཟེར་ཨིན་པས། ཏེ་ཡུད་ཐེངས་ཅིག་གི་རྒྱབ་ཁ་ལས་གནམ་མེད་ས་མེད་དགོངསམ་ཁྲེལ་འབད་ཞིནམ་ཁྱོད་ཤན་པ་ཟེར་སླབ་མས། དེ་མ་ཉིནམ་དུས་ཨ་རྟག་ར་ང་ཨིན་ཟེར་ཨ་ནི་སྦེ་སྡོད་ཡི་ཟེར་མས། ནཱ་ཏེ་ཁག་ཆེཝ་ད་ལུ་ཁྱོད་ཨམ་བཟུམ་སྦེ་ངུ་སྟེ་ངུ་སྐད་ཤོར་བྱེལ་གྱི་ཤོར་ཨ་ནི་སྦེ་ སྡོདཔ་ཨིན་མས་ཟེར་སླབ་མས་ལགས། ད་ཧེ་མ་འབད་བ་ཅིན་ཁྱོད་སྟག་ངང་ངང་གཟིག་ངང་ངང་སྦེ་སྡོདཔ་ཨིན་ཟེར་སླབ་མས། དམག་རྐྱབ་མི་དགོཔ་ད་ལུ་ནཱ་ཏེ་དམག་རྐྱབ་རནམ་ད་ལུ་ཁྱོད་ཨམ་ངུ་སྟེ་ངུ་སྟེ་གི་སྦེ་ལྟ་བུ་ན་བུ་ར་ཁྱོད་ཀྱིས་ཚ་ཁ་མ་ཚུད་པའི་གི་དེ་ལས་ལོ་རྒྱུས་འདི་ར་སླབ་སྡོད་མས་ཟེར་མས། ཁྱོད་མི་ཁྱོད་ལུ་སྒྲིག་ཁྲིམས་མིན་འདུག་ཟེར། ཁྱོད་ཁྱོད་རའི་གི་རྒྱལཔོ་ལུ་མེད་པའི་དགུ་པའི་ཅིག་དང་མི་སླབ་དགུ་སླབ་ཅིག་སླབ་སྟེ་གི་སྦེ་ཚིག་ངན་པ་མེ་འབར་ཏེ་འབར་ཏེ་གི་སྦེ་ཁྱོད་ཨ་ནི་སྦེ་སླབ་ཨིན་མས་ཟེར་སླབ་མས། ཁྱོད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་གླིང་གི་གདོང་འགེམས་ཏེ་གི་སྦེ་ཚར་གཅིག་ར་འཛིང་མ་ཧོམ་མེན་ན་ཟེར་སླབ་མས། ཁྱོད་ཀྱིས་གླིང་གི་གདོང་འགེམས་ཏེ་གི་སྦེ་ད་དེ་ལས་ཁ་ལས་ཀྱི་ཨ་ནི་སྟོང་གཏམ་དོན་དག་མེད་པའི་གི་ཨ་ནི་གི་བློ་འདི་ར་སླབ་སྡོད་པས། དོན་དག་མེད་པའི་གི་སྟོང་གཏམ་འདི་ར་མེ་འབར་ཏེ་འབར་སྡོད་པས། ཁྱོད་དགྲ་བྱམས་ཆེན་གྱི་ཐོག་ལུ་ཁྱོད་མདའ་ཤ་བཏང་ནི་གི་མདའ་བཟུམ་ཅིག་ར་ཁྱོད་ཀྱིས་རྐྱབ་མ་ཚུགསཔ་མེན་ན་ཟེར། རྟ་གཉིས་ནང་ཐོན་ཏེ་གི་རྟ་ཅིག་ར་ཁྱོད་ཀྱིས་དེ་ལས་རྒྱུག་མ་ཚུགས་པར་མནོ་མི་དགོ། དོ་རུང་ཁྱོད་ཁྲེ་ཁྲེ་ར་ཨ་ནི་བཟུམ་མའི་གི་གླུ་ལེན་ཚིག་གང་མེད་གོ་མེད་ཨ་ནི་བཟུམ་ཙང་ཙ་ར་སླབ་སྡོད་མས་ཟེར། ཁྱོད་དཔོན་ལུ་ངོ་ལོག་སྟེ་གི་སྦེ་ཁྱོད་ཨ་ནི་སྡོད་མི་མི་ཅིག་ཨིན་པས་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། རང་གི་དཔོན་འདི་རོ་ཁྱི་ལུ་འགྱུར་སོང་ཟེར་ཅི་རུང་ར་རོ་ཁྱི་གི་མགུ་ཏོ་འདི་རོ་ཁྱི་གི་མཇུག་ཏོ་འདི་རོ་ཁྱི་གི་མཇུག་མ་འདི་ཏེ་མགུ་ལུ་སྐྱེ་དགོ་ཟེར། འཇིག་རྟེན་གྱི་དཔྱེ་གཏམ་ལུ་ཨ་ནི་རང་གི་དཔོན་འདི་དྲག་རུང་ཞན་རུང་ར་སྐྱོ་རུང་ག་ཅི་འབད་ཟེར་ཅི་རུང་སྡུག་རུང་ར་ཏེ་རང་གི་དཔོན་འདི་རང་གི་གོང་དུ་བཀུར་དགོ་ཟེར། འཇིག་རྟེན་གྱི་དཔྱེ་གཏམ་ལུ་དཔེ་འབད་བ་ཅིན་རང་གི་དཔོན་འདི་རོ་ཁྱི་ལུ་འགྱུར་སོང་རུང་རོ་ཁྱི་གི་མཇུག་མ་འདི་མགུ་ཏོ་ཁར་སྐྱེ་དགོ་ཟེར། ཨ་ནི་སྦེ་སླབ་དོ་བཟུམ་སྦེ་ཡོད་ཟེར། འབད་ཞིནམ་ཏེ་གནམ་མེད་ས་མེད་དགོངསམ་ཁྲེལ། གུར་དཀར་རྒྱལཔོ་འདི་ཞལ་ནང་ལུ་ཐལ། མིག་ཏོ་དམར་ཚེ་ཚེ་སྦེ་ཐལ། དེ་ལས་ཏེ་བཀའ་བཀྱོན་ཚུ་ཅིག་མེ་འབར་ཏེ་འབར་ཡི་ཟེར་མས་ལགས། ཤན་པ་གི་མགུ་ལས་མར་ཚོར་ད་ཟེར་བ་ཅིག་བཏང་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ཡུདཔ་ཐེངས་ཅིག་དེ་ནང་ག་ར་ཁུ་སིམ་སི་སྦེ་ག་ནི་སླབ་མ་ཚུགས་ཐལ་སོ་ཡི་ཟེར། དེ་ལས་ཏེ་ཡུདཔ་ཅིག་ཁར་ལུ་དེ་ལས་ཏེ་དེ་ནང་ལུ་ཏེ་ཡར་ཧོར་གྱི་བླམ་ཅིག་བཞུགས་ཡོདཔ་ཏེ་སྨོ་ལགས། ཨ་ནི་ཇོ་ཁོ་སྟོན་མི་ཨིན་པས། ལོ་བསྟུན་གྲོས་རྐྱབ་ཟེར་གྱི་ཨ་ནི་ཧོར་གྱི་ཡ་མའི་བླ་མ་གུ་རུ་ཟེར་མི་འདི་གིས་དེ་ལས་ཏེ་ལོ་རྒྱུས་ཅིག་གསུངས་ཡི་ཟེར་མས། ད་ཅི་ཕར་ལས་ཆུ་བརྒལ་འོང་མི་གི་རྟ་ཁར་ཞོན་འོང་མི་གི་ཁོང་མི་དག་པ་ཅིག་འདི་ཚུར་དམག་སྒར་ནང་ཐོན་ནི་མིན་འདུག། ག་ཏེ་ལས་ཕར་ཡར་སོ་ཡི་ག་བལྟ་ད་ཟེར། ཏེ་ད་ཁྱོད་ར་ང་བཅས་ག་རྒྱལ་འོང་ག་གུ་ཕམ་འོང་ག་འདི་ད་ལྟོ་ཕུགས་ལུ་ཐུགཔ་ད་གིས་མི་ཤེས་ཟེར། དེ་གི་ཁ་ཚོན་འདི་བཅད་ནི་འདི་ཁྲལ་འདི་ཐག་བཅད་ནི་འདི་ལེགས་ཤོམ་མེད་ཟེར། ད་ཁྱོད་ར་རྒྱལཔོ་དང་བློན་པོ་གཉིས་དོན་དག་ག་ནི་མེད་པའི་གི་ཁ་ཤས་རྐྱབ་སྟེ་གི་སྦེ་ག་ཅི་འབད་ནི་ཟེར། ད་ཕྱི་དང་མ་འཆམ་ནང་ན་ལུ་གཅིག་གིས་གཅིག་ལུ་ཏེ་དེ་སྦེ་བཟུམ་སྦེ་འབད་དེ་གི་སྦེ་ཏེ་དོན་དག་ག་ནི་མེད། ག་ཅི་ཟེར་མི་འདི་འབད་ནི་ཟེར། ད་ཁྱོད་ར་གཉིས་ལེགས་ཤོམ་སྦེ་མར་ས་ཁར་བཞུགས་ཤིག་ཟེར། ད་ནངས་པ་ལས་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་ལོ་རྒྱུས་འདི་རིམ་པ་བཞིན་དུ་ང་གིས་ཞུ་འོང་ཟེར། ཏེ་ལོ་རྒྱུས་འདི་ཐོན་འོང་ཟེར། ད་ཨ་ནི་སྦེ་སླབ་སྦེ་ཏེ་ཨ་ནེམ་ཅིག་སྦེ་དེ་ལས་ཏེ་གྲོལ་སོ་ཡི་ཟེར་ཨིན་པས་ལགས། ཚོགས་འཛོམས་འཛོམས་ཏེ་ཤན་འཛོམས་ཏེ། ད་དེ་ལས་ཏེ་ཞག་དག་པ་ཅིག་སོང་ཡི་གི་ཏེ་ཉིནམ་ཅིག་འབདཝ་ད་ལུ་དེ་ལས་ཏེ་ཧོར་གུར་དཀར་གྱི་དམག་གི་བཀོད་རྒྱ་དང་འཁྲིལ་ཏེ་གི་སྦེ་འབད་ཞིནམ་ཧོར་གྱི་དམག་འདི་ཧེ་མ་ཡར་ཧོར་གྱི་ཐང་དམར་པོ་གོང་མ་ཟེར་མི་འདི་ནང་ལས་ཚུར་ད་གླིང་གི་ཁ་ཐུག་ལུ་དེ་ལས་འོང་མི་གི་སྐབས་ཀྱི་དམག་གི་རུ་སྒྲིག་གི་དེ་ལས་ཏེ་བཀའ་རྒྱ་དང་འཁྲིལ་ཏེ་གི་སྦེ་འབད་ཞིནམ་རུ་གསུམ་སྦེ་བགོ་སྦེ་དེ་ལས་དམག་གི་སྒྲིག་ལམ་འདི་ཚུ་བཏམ་ད་སྦེ་ད་ཨ་ནི་སྦེ་འབད་འོང་ཡི་ཟེར་ཨིན་པས་ལགས། ད་དེ་གི་སྦུག་ལུ་ར་དེ་ལས་ཏེ་གུར་དཀར་རྒྱལ་པོའི་གི་ཁྲི་དཀར་མོ་ཟེར་མི་འདི་དེ་ལས་ཏེ་སྤུབས་དེ་ནང་ལུ་གུར་དཀར་ཁོ་ར་དང་དེ་ལས་ཏེ་ཡ་མོའི་གི་བླ་མ་ཤན་པ་རྨེ་རུ་རྩེ་གླང་པོ་གི་ཁྲ་འབར་ཐང་རྩེ་གཡུ་འབྲུག་བ་དུར་ཁྱུང་ལ་སྨུག་པོ་ཟེར་མི་འདི་དེ་ལས་ཏེ་ཐང་དཀར་རྩེ་རྒྱལ་ཟེར་མི་འདི་དུ་ཐང་དཀར་རྩེ་རྒྱལ་ཟེར། དེ་ལས་འཇོག་པོའི་ཀླུ་ནག་བརྗིད་ཆེ་ཟེར། མི་ཆུང་ཁ་བདེ་ཟེར། ཨ་ནི་ད་དེ་ལས་ཏེ་ཧོར་གུར་དཀར་དང་གུར་སེར་གཉིས། དེ་ལས་ཏེ་རིག་པ་ཐང་པ་ཟེར། དེ་ལས་ཏེ་འབུམ་པ་ཟེར། ཀུན་དགའ་ཟེར། དཔོན་གྱི་མིང་མས། ཨ་ནི་ཚུ་དམག་འབུམ་ལྔ། དེ་ལས་ཏེ་འདི་གིས་སྦེ་ད་ཨ་ནི་དམག་འདི་སྡེ་ཚན་གཉིས་སྦེ་བགོ་ཡི་ཟེར་ཨིན་མས་ལགས། ད་ཁོང་གིས་ཏེ་དམག་ཨ་ནི་གི་སྡེ་ཚན་གཉིས་སྦེ་བགོ་ཡི་ཤུལ་དེ་ལས་ཏེ་སྒར་གཉིས་སྦེ་བཅའ་སྡོདཔ་མས། ད་ལགས་ཁོང་གིས་ཕྱོགས་གཅིག་གཅིག་གི་ཁ་ཐུག་ལས་སྦེ་ད་ཨ་ནི་སྦེ་སྦེ་ཚུར་འདི་ཚུར་བཅད་དེ་གི་སྦེ་འབད་ཤུལ་གླིང་དེ་ལས་ཀྱི་དེ་ལས་ཏེ་གླིང་སྲིབ་བྱེ་རི་སྟག་རྩེ་ཟེར་ཨ་ནི་གི་གེ་སར་རྒྱལ་པོའི་གི་ཕོ་བྲང་ཡོད་ས་དང་ཐག་ཉེ་སུ་ཅིག་ཁར་ཨིན་མས་ལགས། ད་ཁོང་གིས་ཚུར་ར་ཨེབ་འོང་མས། ཨ་ནི་ནང་ལུ་མདའ་རྒྱ་གང་དེ་ཅིག་གིས་མ་ལྷོད་ཙམ་ཅིག་ཁར་ལུ་ད་ཨ་ནི་སྡེ་ཚན་གཅིག་གིས་ད་ཨ་ནི་ནང་ལུ་ཏེ་དམག་སྒར་རྐྱབ་སྟེ་གི་སྦེ་ད་ཨ་ནི་ནང་ལུ་སྒར་བཅག་སྟེ་གི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ལོགས་གཅིག་གི་ཁ་ཐུག་ལུ་རྒྱལ་པོ་ཁྲི་སྐོར་སྟོང་ཤམ་སེར་པོ་ཟེར་མི་འདི་ནང་ལུ་ དཔོན་འདི་གུར་དཀར་རྒྱལཔོ་ཁོ་རའི་གི་སྲས་ལྷ་བུ་ལེགས་པ། དེ་ལས་དེ་གི་དཔོན་གུ་ན། དེ་ལས་དེ་མགར་བ་ཆོས་དར་རྒྱལ་པོ་ཟེར་མི་འདི་བར་དུ་ཐོག་སེར་འབྲུག་རྒྱལ་ཟེར། སྟོང་ཤོམ་འབྲུག་སྒྲ་ཟེར། དེ་ལས་དེ་ཤེད་ཆེན་རི་བོ་སྤང་ཁུར། ཨ་ནི་གིས་གཙོས་པའི་གི་ཧོར་གྱི་དམག། དེ་ལས་དེ་མགར་བ་ཉ་པ་ཁྲ་ཤོག་ཟེར། འདན་མ་ཨ་ནི་དྲུག་གི་དམག་འབུམ་ལྔ། དེ་ལས་དེ་ནཱ་ལས་ཕར་སྦེ་ཉེ་ལམ་རིམ་པ་བཞིན་དུ་འགྱོ་སྟེ་གི་སྦེ་ཐང་རྫོང་རིང་མོ་ཟེར་མི་ཅིག་ཡོདཔ་མས་ལགས། ཨ་ནི་ནང་ལུ་དེ་ལས་དེ་ས་གོ་ཅིག་མས། ཨ་ནི་ནང་ལས་དེ་རྫོང་ཅིག་ཡོདཔ་མས། ཨ་ནི་ནང་ལུ་ལྷོད་ནི་ལུ་དར་ཇ་གང་མ་ལྷབ་ཅིག་གི་ས་ནང་ལུ་དེ་དམག་སྒར་ཅིག་ད་ཨ་ནི་ནང་ལུ་དེ་ལས་གུར་ཕུབ་སྟེ་གི་སྦེ་དེ་དམག་སྒར་ཁག་གཉིས་སྦེ་བགོ་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་ལས་འགོ་བཙུགས་ཏེ་གི་སྦེ་འབད་ཞིནམ་ཏེ་ཟླཝ་ལྔ་གི་ནང་ན་ལུ་དམག་ཕར་ཡང་མ་རྐྱབ་པས་ཚུར་ཡང་མ་རྐྱབ་པས། སྤྱིར་བཏང་གི་དམག་འདི་དེ་འབདཝ་ད་ལུ་ཨ་ནི་ཕྱི་ཁ་ལས་དེ་ལས་དེ་ཧོར་གྱི་དམག་འདི་ཚུ་གིས་གླིང་འདི་ཚུ་བཅོམ་སྟེ་གི་སྦེ་ཏེ་ད་གླིང་འདི་ཚུ་བཅོམ་སྟེ་གི་སྦེ་དེ་ལས་དེ་རྩྭ་ཡུན་རྩྭ་ར་མེདཔ་བཏང་། ཤིང་ཡུན་ཤིང་ར་བརྡབ། དེ་ལས་དེ་ཧོར་གྱི་དེ་ལས་དེ་ཡུལ་ལྷ་གི་གནས་ཁང་དམར་ཤིང་ཡུལ་ལྷ་དམར་ཤིང་སྦོམ་ར་ཟེར་མི་འདི་གི་ཏེ་ང་བཅས་བཟུམ་ཅིག་འབད་བ་ཅིན་གནས་ཁང་ཡོད་མས། ཨ་ནི་འདི་ཚུ་ཤིང་བརྡབ་རྡོ་འདི་ཚུ་བརྡལ་གནས་ཁང་འདི་ཚུ་ག་ར་བཤིག་བཏང་ཡི་ཟེར་ཨིན་པས་ལགས། དེ་ལས་དེ་མཆོད་རྟེན་ཡོད་རུང་བརྡལ། དེ་ལས་དེ་དང་བསྟུན་ཏེ་སྦེ་གི་རྒྱལ་བའི་སྐུ་གསུང་ཐུགས་རྟེན་འདི་ཚུ་ག་ར་བཅོམ། དེ་ལས་དེ་སྐུ་གསུང་ཐུགས་ཀྱི་རྟེན་འདི་ཚུ་དེ་ལས་ཁོང་ལུ་དད་པ་མེད་ནི་འདི་གིས་འདི་ཚུ་བཀྲུམ་བཅག། དེ་ལས་ཆུ་ནང་བཀོ་བཏུབ་ཆུ་ནང་བཀོ། ད་དེ་ལས་དགེ་འདུན་གྱི་སྡེ་ཡོད་དོ་མས་ཏེ་ད་ས་གོ་ཕྱི་ཁ་ལས་ཕར་ཨ་ནི་དགེ་འདུན་གྱི་སྡེ་འདི་ཚུ་ག་ར་འཕྲོག་འབད་བརྡལ། དེ་ལས་དེ་དགེ་སློང་བཅའ་བཞུགས་ཨ་ནེམ་ཨིན་རུང་ག་ཅི་ཨིན་རུང་ཨ་ནི་སྦེ་ཡོད་ཚད་ཅིག་ག་ར་འཁྱིད་དེ་གི་སྦེ་ཁྲིམས་བཏང་། དེ་ལས་དེ་ལ་ལུ་ཅིག་བསད། ཨ་ནི་སྦེ་ཏེ་མི་སྦེ་དགུ་སྦེ་ཅིག་འབད་དེ་གི་སྦེ་དེ་ལས་དེ་བྱ་བ་ནག་པོ་ཟེར་ང་བཅས་འབད་བ་ཅིན་ཏེ་ལཱ་འབད་མ་བཏུབ་པའི་གི་ལཱ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཏེ་གླིང་ལུ་ཡང་ཏེ་གནམ་མེད་ས་མེད་བཀྲ་མ་ཤིས་པའི་གི་ལྟས་ངན་པ་རྣམ་པ་སྣ་ཚོགས་ཅིག་ཤར་ཡི་ཟེར་མས། ཏེ་ཁོང་ཆ་ཁྱབ་ཀྱིས་ཕར་བལྟ་སྟེ་གི་སྦེ་ཏེ་དམག་འདི་རྩ་ལས་ར་མ་རྐྱབ་པས། རང་གི་དེ་ལས་དེ་རྫོང་འདི་ར་བཟུང་སྟེ་སྦེ་ཏེ་ཚུར་བལྟ་སྟེ་ཁོང་གིས་དམག་འདི་མ་རྐྱབ་པར་ད་མ་ཨ་ནི་སྦེ་ར་ཏེ་ག་མེད་ག་མེད་གོ་མེད་འདི་ར་འབད་དེ་གི་སྦེ་ཡུདཔ་ཅིག་ཧ་ལམ་ད་ཏེ་གླིང་འདི་ཁོང་གིས་བཅོམ་ར་བཅོམ་ཨིན་པས། ད་ཨ་ནི་སྦེ་ནང་གི་རྒྱལ་ས་འདི་དང་དེ་ལས་དེ་གླིང་གི་དཔོན་འདི་ཚུ་ཕར་དབང་ཚད་མ་ཤོར་མ་གཏོགས་ཅིག་ལུ་སྤྱིར་བཏང་གི་ཏེ་གླིང་འདི་གི་ས་གོ་འདི་ཏེ་ཁོང་གིས་ཨ་ནི་སྦེ་གླིང་གི་སྟོད་ཀྱི་ཁ་ཐུག་ལས་མར་བལྟ་སྟེ་ཏེ་ཁོང་གིས་ཨེབ་ར་ཨེབ་ཤེས་ལོ། ད་ཡར་ལས་མར་ས་སྟོངམ་འདི་ཚུ་དང་མི་ཐར་ཐོར་སྦེ་ཡོད་མི་འདི་ཚུ། ད་དེ་ལས་དེ་གླིང་ལུ་ཨ་ནི་ལུ་བརྟེན་ཏེ་གི་སྦེ་རྒྱལ་བའི་སྐུ་གསུང་ཐུགས་རྟེན་འདི་ཚུ་མེདཔ་བཏང་། དེ་ལས་དེ་གནས་པའི་གི་གནས་ཁང་འདི་ཚུ་བཤིག་བཏང་། ཨ་ནི་བཟུམ་སྦེ་ང་ལས་ཏེ་གླིང་གི་ལྟས་ངན་པ་ག་དེ་སྦེ་བབས་ཅི་ཟེར་མས། གནམ་ཉི་མ་ལུ་དེ་ལས་གནམ་ཉི་མ་ཉི་མའི་གི་གུང་ལས་ནམ་མཁའ་ལས་མར་ལུ་ཐལཝ་གི་ཏེ་ཆརཔ་བབས། དེ་ལས་ཏེ་གནམ་ནུབ་མོ་དེ་ལས་ཏེ་སྐརམ་ངན་པ་ཤར། ནམ་མཁའ་ལུ་དུ་བ་མཇུག་རིང་ལོ་ཟེར་མི་ཚུ་ཤར། དེ་ལས་ཏེ་གླིང་གི་ས་གོ་རྨ་རིང་མོ་གི་ཡར་ལུ་མི་གི་ཕུ་དང་ལུ་མི་གི་རྡོ། ད་ཨ་ནི་ཚུ་ནང་ལས་མར་ལུ་ཡར་ལས་མར་ལུ་ཡང་ད་ལུ་མི་གི་ཕུ་ལས་མར་ལུ་ཡང་གངས་རི་འདི་ཚུ་ཆད། རུ་འདི་ཚུ་ཆད། དེ་ལས་ཏེ་ཁྲ་ཏི་ཆུ་མོ་ཟེར་ཡོད་དོ་མས། ཨ་ནི་ནང་ལས་མར་ལུ་རྫ་རོང་ནང་ལས་མར་རྫ་རོང་འདི་ཚུ་རྫ་རོང་གཉིས་འདི་ཚུ་ཅིག་རུ་ཆད་བཤིག་འགྱོ། དེ་ལས་ཏེ་ནགས་ཀྱི་ཆུ་མོ་ཟེར་ཨ་ནི་ནང་ལུ་ཤུག་པའི་གི་ཤིང་གི་ནགས་ཚལ་གནམ་མེད་ས་མེད་ཡོད་དོ་མས། དེ་ཚུ་ག་གིས་དཀྲོག་མི་མེད་པར་སྐམ་འགྱོ། དེ་ལས་ཏེ་རྨ་ཆེན་སྦོམ་ར་གི་ཞལ་དཀར་ཟེར་ཏེ་ས་གོ་ཡོད་དོ་མས། དེ་ཚུ་ཏེ་མེ་ལུ་ཤོར། དེ་ལས་ཏེ་དང་པ་དབང་ཕྱུག་ཟེར་མི་ཅིག་ས་གོ་ཡོད་དོ་མས། ད་ཨ་ནི་གི་ནང་ལས་མར་ལུ་ཆུ་རུད་ཐོན། དེ་ལས་ཏེ་གླིང་གི་རྟ་གི་ང་བཅས་བཟུམ་ཅིག་འབད་བ་ཅིན་ཏེ་རྟ་གི་གཡང་བཟུམ་གྱི་ཨ་ནི་ཡོད་དོ་མས། ཨ་ནི་གི་གུ་ལས་མར་ཐོག་བབས་ཏེ་གི་སྦེ་དེ་ལས་ཏེ་རྟ་འདི་ཚུ་ཤི། དེ་ལས་ཏེ་གླིང་གེ་སར་རྒྱལཔོ་ཁོ་རའི་གི་ཕོ་བྲང་སེང་འབྲུག་སྟག་རྩེ་ཟེར་མི་ཅིག་འདུག་པ། ཕོ་བྲང་འདི་མས། ཕོ་བྲང་ངོ་མ་འདི། ད་ཨ་ནི་གི་ཕོ་བྲང་གི་མགུ་ཏོ་ཁར་ཡོད་མི་གི་ཁྱིམ་ཐོག་ཁར་ཡོད་མི་རྒྱལ་མཚན་འདི་ག་གིས་བཏོན་འབད་མི་མེད་པར་ཏེ་རྒྱལ་མཚན་འདི་ཚུ་འགྱེལ་འགྱོ། དེ་ལས་ཏེ་དངུལ་ཆུ་ཁྲོ་རྫོང་ཟེར་རྒྱ་ཚ་ཞལ་དཀར་གྱི་དེ་ལས་ཏེ་ཕོ་བྲང་འདི་ཨིན་མས། ད་ཨ་ནི་ནང་ལུ་དེ་ལས་ང་བཅས་བཟུམ་ཅིག་འབད་བ་ཅིན་ཏེ་ཕོ་བྲང་ཁ་ལས་མར་སྐད་ཧིང་ཏོང་ཏོ་སྦེ་རྐྱབ་ནི་གི་དོན་དུ་ལུ་རླུང་གི་གྲིབ་ཡོད་དོ་མས། ཨ་ནི་འདི་ཚུ་ཐགཔ་ལྕགས་ཐག་བཏགས་བཞག་བཞག་མི་ཡོད་རུང་དེ་ལས་ག་གིས་གཏོར་དགོ་མི་མེད་པར་ངམ་ངམ་ཤུགས་ཀྱིས་སྦེ་ར་རླུང་གི་གྲིབ་འདི་ཚུ་ཐགཔ་ཆད་འགྱོ། དེ་ལས་ཕོ་རོག་གཉན་རྫོང་ཟེར་མི་འདི་ནང་ལུ་ཨ་ཁུ་སྤྱི་དཔོན་དང་ད་ཨ་ནི་འདི་ཚུ་གི་བཞུགས་སའི་གི་རྫོང་ཆེན་འདི་ཨིན་མས། ཏེ་རྫོང་ཁག་འདི་ཨ་ནི་ནང་གི་དར་འདི་ཚུ་དེ་ལས་ཏེ་ཆག་བཞག་བཞགཔ་ཡོད་རུང་དར་འདི་ཚུ་ཆག་འགྱོ་འགྱེལ། དེ་ར་མ་ཚད་ཏེ་ཨ་སྟོ་རྐྱབ་ནི་མེད་པའི་གི་ས་ཡོམ་ཟེར་ཅིག་རྐྱབ། རི་འདི་ཚུ་མེ་འབར་སྤར། དེ་ལས་ཏེ་ལྟས་ངན་པའི་གི་ནམ་མཁའ་ལས་པའི་གི་འཇའ་འདི་ཚུ་འཇའ་འདི་ཚུ་སྤུབས་འབྲུག་གི་སྒྲ་མ་འདྲཝ་སྦེ་གྲགས་སྦེ་ཏེ་ཨ་ནི་བཟུམ་མའི་གི་ལྟས་ངན་པ་རྣམ་པ་སྣ་ཚོགས་ཅིག་ཏེ་གླིང་གི་ལུ་བྱུང་ཡི་ཟེར་ཨིན་མས་ལགས། ད་ཟླཝ་ལྔ་གི་ནང་ན་ལུ་ད་ཨ་ནི་གི་སྐབས་ལུ་ཏེ་ག་དེ་སྦེ་འབད་ས་མེད། ག་དེ་སྦེ་འབད་ས་མེད་པར་བསྟུན་གྲོས་རྐྱབ་ནི་ཟེར་མེད། དཔོན་རྒྱ་ཚ་ཞལ་དཀར་འདི་གིས་ག་ནི་ཡང་ཨིནམ་ཟེར་གསུང་ནི་མེད། ཡང་མེནམ་ཟེར་གསུང་ནི་མེད་པར་སྡོད་པའི་སྒང་ལས་ད་ཨ་ཁུ་སྤྱི་དཔོན་འདི་མནོ་བསམ་བཏང་ཡི་ཟེར་མས། ཁོ་ཐུགས་བཞེད་གནང་ཡི་ཟེར་མས། ཝའི་ཟེར་ད་ང་བཅས་རའི་གླིང་དཀར་སྟོད་ལུ་འདི་ཅིག་འདི་འབད་ར་འབད་ནི་ཨིན་པས་ཟེར། ད་མ་རུངས་མི་གི་རྟགས་ལྟས་ངན་པ་རྣམ་པ་སྣ་ཚོགས་ཅིག་དེ་ལས་ཤར་དོ་སྨ་རེ་ཟེར། ད་ལྷག་པར་དུ་ང་བཅས་རའི་གི་གླིང་གི་དཔའ་བོ་གླིང་གི་དཔོན་རྒྱ་ཚ་ཞལ་དཀར་འདི་དུས་ཨ་རྟག་བཟུམ་ཅིག་འབད་བ་ཅིན་ཁོ་གནམ་མེད་ས་མེད་མི་འཇམ་ཏོང་ཏོ་དར་ལས་འཇམ་ཅིག་ཨིན་ཟེར། རི་ལས་བརླིང་ཟེར། རི་བོ་འདི་གནམ་མེད་ས་མེད་བརྟན་པོ་བརྟན་ཏོག་ཏོ་ཅིག་ཨིན་ཟེར། མི་འདི་མེ་ལོང་ལས་མི་གསལ་བའི་གི་མི་ཅིག་ཨིན་ཟེར་མས། ཏེ་དུང་ལས་དཀར་བའི་གི་དེ་ལས་ཏེ་མཐུ་དང་ལྡན་མི་ཨིན་ཟེར་སླབ་མས། ད་དུས་ཅི་གི་དམག་འདི་འགོ་བཙུགས་ཏེ་གི་སྦེ་དམག་འདི་འཐབ་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་རྒྱ་ཚ་ཞལ་དཀར་འདི་མི་རྩ་འགེངས་བཙན་དུག་ཟཝ་བཟུམ་ཅིག་ལུ་འགྱུར་ཅི་ཟེར། མི་བཙན་དུག་དུག་ཁོག་པ་ལུ་ཤོར་སོངམ་བཟུམ་སྦེ་མི་དུག་ཟཝ་བཟུམ་ཅིག་བཙན་དུག་ཟཝ་བཟུམ་ཅིག་ལུ་འགྱུར་ཏེ་གི་སྦེ་ཁོ་དགའཝ་ཨིན་ན་སྡུགཔ་ཨིན་ན་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་མི་གི་ས་དང་རྡོ་བཟུམ་སྦེ་དོན་ཧིང་མེད་པའི་གི་མི་ཅིག་ལུ་ཏེ་ཁོ་འགྱུར་སོ་ལོ་ཟེར། ཁོ་གིས་ཡང་བསྟུན་གྲོས་ཟེརཝ་མིན་འདུག། ཡང་དེ་སྦེ་འབད་ནི་དེ་བཞག་ནི་ཟེར་གྱི་ལོ་རྒྱུས་ག་ནི་མེད་པར་གོང་ལུ་ཞུ་མི་གི་དཔོན་འདི་འབད་བཞག་ཨ་ནེམ་ཅིག་ཁར་ལུ་འགྱུར་སོ་ལོ་ཟེར། ད་ཁོ་མེད་པའི་གི་འོག་ལས་གླིང་གི་དཔོན་དེ་ཆེ་སོངམ་འདི་ལུ་ཏེ་དར་འཕེན་དུག་གི་སྡོང་པོ་ཟེར་མི་འདི་ཨིན་མས། གཞན་དེ་བཞིན་ཨ་ནི་དར་འཕེན་དུག་གི་སྡོང་པོ་དེ་ལས་ཏེ་གསལ་དྲགས་ཅིག་ཨིན་ཟེར་སླབ་མས། ད་ཏེ་བོད་ལུ་སླབ་ནི་ཡོད་ཟེར་མས། ཏེ་ཁོང་གི་དཔྱེ་གཏམ་ལས་དར་འཕེན་དུག་གི་སྡོང་པོ་ཟེར་སླབ་དོ་བཟུམ་སྦེ་ཁོ་ཡང་དུག་ར་ཨིན་མས་ཟེར། ད་རོགས་ཀྱིས་སླབ་ཡང་དེ་སྦེ་སླབ་ཨིན། ཁོ་ཡང་དུག་ར་ཨིན་མས། ཁོ་ཡང་གཞན་ལུ་གནོད་ནི་བཅག་ནི་དཀྲུམ་ནི་གི་ལོ་རྒྱུས་དེ་ར་མ་གཏོགས་ཅིག་ལུ་ཕན་མི་གི་ལོ་རྒྱུས་དེ་དང་དེ་ཨིན་ཟེར་ཅིག་ད་ག་ནི་ཡང་སླབ་ནི་མིན་འདུག་ཟེར། དེ་གི་ནང་དོན་ཉིད་ལས་ད་རེས་ཁོ་དུག་མ་ཚད་དུག་ཧ་ལ་ར་སྦེ་ཡར་སོ་ལོ་ཟེར། དུག་ཧ་ལ་འབར་ཤིང་ཟེར་ཨ་ནི་བཟུམ་ལུ་འགྱུར་སོ་ལོ་ཟེར། ད་དེ་གི་འོག་ལས་ཉི་འབུམ་འདི་ཨིན་མས་པ། ཉི་འབུམ་ནི་ད་ལྟོ་དགུང་ལོ་ཆུང་ཀུ་ཨིན་མས། ཏེ་ཁོ་ལོ་15་འོང་མ་འགྱོ་བས་ཏེ་སྨོ་ཤིག་ལགས། དཔོན་ཨིན་མས་ཏེ། ཉི་འབུམ་འདི་ཨ་ལུ་གཞོནམ་འདི་གི་མནོ་བསམ་བཏང་ཐངས་དང་དེ་གི་ལཱ་ཅིག་འོང་གེ་རྩ་ལས་འབད་ནི་མིན་ནུག། དེ་འདི་མཁྱེན་ལོ་དེ་མི་མཁྱེན་ལོ་དེ་ཨིན་ལོ་མེན་ཟེར་མི་གི་ཏེ་ལོ་རྒྱུས་ག་ནི་ཡང་སླབ་ནི་མིན་འདུག་ཟེར། ད་གླིང་ལུ་དེ་ལས་ཏེ་ད་གླིང་གི་དཔོན་གྱི་གྲལ་ཁ་ལས་འཕྲལ་དང་ཕུགས་གཉིས་ཆ་ར་གི་རྒྱ་ཕུགས་མཐོང་མི་འདི་འཕྲལ་བཟང་པ་ལུ་ཕུགས་བརྟན་པ་ལུ་སྦེ་དེ་གིས་མཐོང་མི་འདི་གླིང་གི་དཔའ་བརྟུལ་ཟེར་ད་དེ་ཚུ་གི་གྲལ་ཁ་ལས་ཏེ་བློན་ཆེན་འདན་མ་བྱང་ཁྲ་འདི་དང་དཔའ་བོ་སེང་སྟག་ཨ་དོམ་གཉིས་མ་གཏོགས་ཅིག་ལུ་ཏེ་དེ་གིས་མནོ་བསམ་བཏང་ཇུས་འགོ་བརྩམས་བསྟུན་གྲོས་རྐྱབ་པའི་གི་རྐྱབ་ཚུགས་མི་གི་བསྟུན་གྲོས་རྐྱབ་རུང་བློ་བདེ་བ་སྦེ་བློ་བདེ་བ་སྦེ་བསྟུན་གྲོས་རྐྱབ་ས་གི་རྒྱ་ཕུགས་མཐོང་དྲགས་ཨ་ནི་བཟུམ་འབད་མི་འདི་འདན་མ་དང་སེང་སྟག་མ་གཏོགས་ཅིག་ལུ་གཉིས་མིན་འདུག་ཟེར། ད་མནོ་བསམ་ག་དེ་སྦེ་བཏང་ས་ཅི་རུང་ར་གླིང་འདི་ལེགས་ཤོམ་ཅིག་སྦེ་རྩ་དང་སྤུ་ལས་ར་མི་འགྱོ་ནི་མས་ཟེར། ད་ཐབས་ཤེས་ཅིག་སྟོན་དགོ་པས་ཟེར། ད་ཧེ་མ་ཐང་རྩེ་གཡུ་འབྲུག་གིས་ཏེ་རྒྱ་ཚ་ཞལ་དཀར་ལུ་ཞུ་ཡི་པ་ཏེ་སྨོ་ཤིག་ལགས། ཨ་ཁུ་སྤྱི་དཔོན་ལུ་སླབ་ཅི་ཟེར། ཨ་ནི་སེང་ལྕམ་འབྲུག་མོ་འདི་ཧོར་ལུ་བཏང་ད་ཟེར། ད་ཨ་ནི་ཐང་རྩེ་གཡུ་འབྲུག་གིས་གླུ་བཏང་མི་གི་སྐབས་སུ་ལུ་སེང་ལྕམ་འབྲུག་མོ་འདི་འཕྱོག་སྟེ་གི་སྦེ་ཧོར་ལུ་འབག་མ་ཚུགས་པ་ཅིན་ཧོར་གྱི་དམག་འདི་ལོ་དགུ་ཚུན་ཚོད་ཀྱི་ནང་འཁོད་ལུ་གླིང་རུ་སྡོད་རུང་མཐའ་ཤོས་ཨིན་ཟེར་སྡོད་ནི་ཨིན་པས་ཟེར། སེང་ལྕམ་འབྲུག་མོ་འདི་འཕྱོག་མ་ཚུགསཔ་བཟུམ་ཅིག་འབད་བ་ཅིན་ཧོར་གྱི་དམག་འདི་ལོ་དགུ་དགུ་རེ་སྡོད་ནི་སྦེ་ཧོར་ལུ་ལོག་མི་འགྱོ་ཟེར། ཨ་ནི་སྦེ་སླབ་སྟེ་དེ་བདེན་ར་བདེན་མས་ཟེར། ཁོ་གིས་རུང་ད་དེ་འོ་འདི་གེ་སར་མ་བྱོན་ཚུན་ཚོད་ཀྱི་ནང་འཁོད་ལུ་སེང་ལྕམ་འབྲུག་མོ་འདི་ཐེངས་མ་ཅིག་ཧོར་གུར་དཀར་ལུ་བྱིན་ད་ཟེར། ཁོ་གིས་ཨ་ནི་སྦེ་སླབ་མི་འདི་རུང་གླིང་དཀར་སྟོད་ཀྱི་རང་བཙན་དང་གླིང་དཀར་སྟོད་ལུ་བསམ་པ་དཀར་རིས་ཀྱི་ལོ་རྒྱུས་ར་ཨིན་པས་ཟེར། ད་ག་དེ་སྦེ་འབད་བ་ད་ཐབས་ཤེས་ར་མིན་འདུག་ཟེར། ད་དེ་སྦེ་ཨིན་རུང་ར་ཏེ་སེང་ལྕམ་འབྲུག་མོ་འདི་ཧོར་གུར་དཀར་རྒྱལཔོ་ལུ་བྱིན་ནི་འདི་ཕར་བཞག། བྱིན་ནི་གི་མནོ་བསམ་ར་ནང་སེམས་ཁར་ར་བཏང་མི་ཚུགས་པས་ཟེར། དེ་འདི་འཚམས་ར་མི་འཚམས་ཟེར། ད་ཐ་ག་ཅིག་འདུག་རུང་ར་སེང་ལྕམ་འབྲུག་མོ་འདི་དཔོན་གེ་སར་རྒྱལ་པོའི་གི་བཙུནམོ་ཨིན་པས། དེ་ཧོར་གུར་དཀར་རྒྱལཔོ་ལུ་བྱིན་ནི་ཟེར་མི་འདི་ད་ཐང་རྩེ་གཡུ་འབྲུག་གིས་སླབ་མི་གི་བློ་འདི་གླིང་གི་རང་བཙན་ལུ་མནོ་བསམ་བཏང་བསམ་པ་དཀར་རིས་ཀྱི་ལོ་རྒྱུས་ཨིན་པས། དེ་འབདཝ་ད་ལུ་དེ་འདི་འོས་ཤིང་འཚམས་པ་ཅིག་རིགས་ཤིང་འཐད་པ་ཅིག་ལེགས་ཤོམ་ཅིག་འདི་རྩ་དང་སྤུ་ལས་ར་མེན་པས། དེ་བྱིན་ནི་ཕར་བཞག། སེམས་ཁར་ར་མནོ་བསམ་བཏང་མ་ཚུགས་པའི་གི་ལོ་རྒྱུས་ཨིན་པས་ཟེར། ད་སེང་ལྕམ་འབྲུག་མོ་འདི་གི་ཚབ་མ་སྦེ་དེ་ལས་སེང་ལྕམ་འབྲུག་མོ་གི་ནུམོ་ཅིག་འདུག་པ། དེ་ལས་འདི་གནས་ཆུང་སྒྲོན་ནེ་ཟེར་ཏེ་ཨ་ནི་ཁོང་གཉིས་རིགས་ལུ་ཡང་ཁྱད་པར་མེད། ཡབ་ལུ་ཡང་ཁྱད་པར་མེད། ཡུམ་ལུ་ཡང་ཁྱད་པར་མེད། ཀྱི་ངོ་རིས་ལུ་ཡང་ཁྱད་པར་མེད་ཟེར། ད་དེ་འབད་ནི་འདི་གིས་ད་སེང་ལྕམ་འབྲུག་མོ་གི་ཚབ་མ་སྦེ་གནས་ཆུང་འདི་དེ་ལས་འདི་བཏང་ད་དགོ་ནི་མས་ཟེར། ད་མོ་གིས་ག་དེ་སྦེ་ཉན་བཏུབ་ག་ཟེར། ད་ཨ་ནི་སྦེ་ད་ཉན་བཏུབ་རུང་མ་བཏུབ་རུང་ད་ངོ་ཚ་བ་འདི་གལ་ཆེཝ་ད་ཟེར་མི་འདི་ཨིན་པས། ཁག་ཆེ་བའི་གི་དུས་ཚོད་ནང་ཨིན་པས་ཟེར། ད་མོ་ལུ་འབྲུག་མོ་ཟེར་སེང་ལྕམ་འབྲུག་མོ་ཟེར་མི་གི་མིང་འདི་བཏགས་ཞིནམ་ལས་དེ་ལས་འདི་མོ་སེང་ལྕམ་འབྲུག་མོ་ཨིན་ཟེར། དེ་ལས་འདི་ཤོབ་རྐྱབ་སྟེ་གི་སྦེ་མགུ་སྐོར་རྐྱབ་སྟེ་གི་སྦེ་ཏེ་གུར་དཀར་རྒྱལཔོ་འདི་མགུ་སྐོར་རྐྱབ་སྟེ་གི་སྦེ་ད་ཨ་ནི་བཏང་ད་དགོ་ནི་ཨིན་མས་ཟེར། ཏེ་ཨ་ཁུ་སྤྱི་དཔོན་འདི་ཁོ་ར་ཨ་ནི་སྦེ་ཐུགས་བཞེད་གནང་ཡི་ཟེར་ཨིན་པས་ལགས། ད་ཁོང་གཉིས་འདི་དེ་ལས་འདི་གུར་དཀར་རྒྱལཔོ་གིས་མཐོང་ར་མ་མཐོང་མས། ད་ཨ་ནི་འབད་ནི་འདི་གིས་དེ་ལས་ཀྱི་ངོ་རིས་འདྲ་འདྲ་ཨིན་པས། དེ་ལས་འདི་བསོད་ནམས་འདི་འདྲ་འདྲ་ཨིན་པས། ཨ་ནི་འབད་ནི་འདི་གིས་ཏེ་གུར་དཀར་རྒྱལཔོ་འདི་གིས་ཏེ་མོ་མཐོང་རུང་སེམས་ཆགས་ར་ཆགས་འོང་སེམས་དགའ་ར་དགའ་འོང་། དེ་འབད་ནི་འདི་གིས་ད་སེང་ལྕམ་འབྲུག་མོ་ཨིན་ཟེར་བཏབ་སྟེ་གི་སྦེ་ད་ཨ་ནི་བཏང་ད་དགོ་ནི་ཨིན་མས་ཟེར་འབད་ཞིནམ་དེ་ལས་ཁོ་ར་མནོ་བསམ་བཏང་སྦེ་དེ་ལས་མ་སྡོད་པར་དེ་ཕྱོགས་ལས་ར་ད་ཁོ་ར་གི་ཏེ་ཁོ་ར་གི་རྟ་འདི་ཁར་དེ་ལས་འདི་ཞོན་སྦེ་འབད་ཞིནམ་ཏེ་དེ་ལས་ཁོ་ར་གི་ཁྲབ་དང་འཁོར་གསུམ་འདི་ཚུ་དེ་ལས་འདི་གཟུགས་ཁར་གྱོན་སྦེ་འབད་ཞིནམ་དེ་ལས་ཁྲམ་ཁྲམ་ས་ར་ཕྱག་ཞུ་མི་ག་ཡང་མ་འཁྱིད་པར་ཏེ་སེང་ལྕམ་འབྲུག་མོ་གི་བཞུགས་ས་གི་དེ་ལས་ཕོ་བྲང་འདི་ནང་ལུ་དེ་ལས་ཨ་ཁུ་སྤྱི་དཔོན་འདི་གིས་ད་ཨ་ནི་སྦེ་བྱོན་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་འདི་ཡར་ཕོ་བྲང་གི་ང་བཅས་བཟུམ་ཅིག་འབད་བ་ཅིན་ལྕགས་རི་དང་ཨ་ནི་ཚུ་གི་ཡར་ལས་མར་ཐག་རིང་ས་ལས་མར་ཏེ་ཕྱི་ཁ་གི་མི་ག་དེ་སྦེ་འོང་དོ་ག་བལྟ་ནི་གི་དོན་དག་ལུ་ཏེ་བལྟ་སྡོད་ཀྲིག་ཀྲི་སྦེ་ཡོད་ནི་འདི་གིས་དེ་ལས་མར་ལས་བལྟ་སྡོད་དོ་ལགས། ཨ་ཁུ་སྤྱི་དཔོན་ཨིནམ་དེ་ལས་ཤེས་ཞིནམ་ལས་དེ་ལས་འདི་མར་སྡོད་མི་འདི་ཚུ་གིས་ཏེ་ཡུདཔ་ཐེངས་ལས་ར་དེ་ལས་འདི་སྒོ་འདི་ཕྱེ་སྦེ་ཨ་ཁུ་སྤྱི་དཔོན་ནང་ན་ལུ་ཏེ་བྱོན་ཡི་ཟེར་ཨིན་པས། ད་ཨ་ནི་བྱོནམ་ད་ལུ་དེ་ནང་ཡོད་མི་གི་དཔའ་རྟུལ་ལྔ་ཡོདཔ་ཏེ་སྨོ་ཤིག་ལགས། བགོ་བཤའ་རྐྱབ་སྡོདཔ་ད་ལུ་ད་ཨ་ནི་ལྔ་པོ་འདི་གིས་ཏེ་ཨ་ཁུ་སྤྱི་དཔོན་གྱི་རྟ་ཁར་ལངས། རྟ་གི་སག་པ་འདི་ཚུ་བཟུང་། དེ་ལས་ཕྱག་དབང་བཅར། དེ་ལས་འདི་ད་ལེགས་ཤོམ་སྦེ་བཞུགས་ཡི་ག་ཟེར་ཏེ་ཨ་ནི་གི་ལོ་རྒྱུས་འདི་ཚུ་དྲིས་སྦེ་དེ་ལས་འདི་ཡར་སྒོ་རའི་ནང་ན་ལྷོདཔ་ད་ལུ་ཏེ་སྤྱི་དཔོན་གྱིས་རྟ་ཁ་ལས་བབས་སྦེ་འབད་ཞིནམ་ཏེ་ནང་ན་ལུ་བྱོན་ཡི་ཟེར་ཨིན་པས་ལགས། ད་དེ་ལས་འདི་མར་ཨེ་ཁུ་གི་གཙོ་བོ་ཏེ་གཅིག་ཁ་ལས་དེ་ལས་འདི་དེ་ལས་སེང་ལྕམ་འབྲུག་མོ་དང་དེ་ལས་འདི་གནས་ཆུང་གཉིས་འདི་གིས་ཏེ་མར་ཐོན། ཨ་ཁུ་སྤྱི་དཔོན་གྱི་ཕྱག་དབང་བཅར་སྦེ་དེ་ལས་འདི་ཡར་ཕོ་བྲང་གི་ནང་ན་ལུ་དེ་ལས་འདི་གདན་དྲངས་ཡི་ཟེར་མས། ད་ཨ་ཁུ་སྤྱི་དཔོན་ཡར་བཞུགས། དེ་ལས་འདི་ཇ་དང་ཆང་གི་བསུ་བ་འདི་ཚུ་དྲངས་སྦེ་དེ་ལས་འདི་སྤྱིར་བཏང་གི་ལོ་རྒྱུས་འདི་ཚུ་ཏེ་ཕར་སླབ། དེ་ལས་འདི་ཚུར་སླབ། དེ་ལས་ཨ་ནི་སྦེ་དེ་ལས་སླབ་ཚར་བའི་གི་ཤུལ་མ་ལུ་དེ་ལས་ཨ་ཁུ་སྤྱི་དཔོན་འདི་གིས་ད་དེ་ལས་འདི་ཁོང་གཉིས་ལུ་ཏེ་ད་ལོ་རྒྱུས་སླབ་ཅི་ཟེར་མས། ཡ་ཟེར། ད་ངེ་གི་ཨ་ཁུ་གི་མཚམས་ཟེར་སླབ་དོ་བཟུམ་སྦེ་ཁྱོད་སེང་ལྕམ་འབྲུག་མོ་གནས་ཆུང་སྒྲོན་ནེ་གཉིས་ཏེ་ང་ལུ་ཉན་ད་ཟེར་སླབ་མས་ལགས། ད་ད་རེས་གལ་ཆེན་གྱི་གཏམ་སླབ་ནི་ཡོད་ཟེར། ད་ང་བཅས་ཧོར་དང་གླིང་གི་དམག་འདི་འཐབ་ནི་གི་འགོ་བཙུགས་ཏེ་གི་སྦེ་ད་ལོ་ལང་སོ་ཡི་ཟེར། ད་དེ་གི་ལས་ར་ཨིན་པས་ཟེར་སླབ་མས། ད་ཨ་ནི་གཉིས་ཀྱི་ཏེ་བྱ་བ་འདི་མཇུག་མི་བསྡུ་བར་ད་མཐའ་མ་མཐའ་མ་མཇུག་ལུ་ག་ཅི་བཟུམ་ཅིག་འོང་ག་ད་རྩ་དང་སྤུ་ལས་ར་མི་ཤེས་པས་ཟེར། ད་དེ་འོ་འདི་ང་བཅས་དེ་སྦེ་སྡོད་ནི་མེན་པར་ཡང་བསྟུན་གྲོས་ཟེརཝ་མེད། ཡང་དམག་ཟེརཝ་མེད་པར་ཡང་ཐབས་ཤེས་ཟེརཝ་སྟོན་ནི་མེད་པར་དེ་སྦེ་སྡོད་དེ་གི་སྦེ་ལེགས་ཤོམ་མེན་མས་ཟེར། ད་ད་རིས་ང་ནཱ་འོང་དགོ་མི་འདི་ཁྱོད་ད་ཨ་ཞེ་ཟེར་སླབ་རུང་བཏུབ་པས་སྨོ་ལགས། ང་བཅས་རའི་གླིང་གི་དཔོན་དཔོན་མོ་དེ་ལས་ཏེ་སེང་ལྕམ་འབྲུག་མོ་ཁྱོད་དང་དེ་ལས་ཁྱོད་ཀྱི་ནུམོ་དེ་ལས་ཏེ་སྒྲོན་ནེ་ཨ་ནི་གཉིས་ལུ་བསྟུན་གྲོས་ཅིག་རྐྱབ་པ་ཨིན་ཟེར་གྱི་ཏེ་ལོ་རྒྱུས་ཅིག་སྦེ་འོངམ་ཨིན་ཟེར་ཞིནམ་ད་ཨ་ཁུ་སྤྱི་དཔོན་གྱིས་བསྟུན་གྲོས་ཀྱི་གླུ་འདི་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། གླུ་རེ་རེ་མ་ལེན་ཐབས་མིན་འདུག་ཟེར་སླབ་མས་ལགས། ད་སྐྱིད་ན་ཇ་དང་ཆང་གི་གླུ་ཨིན་པས་ཟེར་སླབ་མས་ལགས། སྡུག་ན་རང་སེམས་གསོ་ཡི་གི་གླུ་ཨིན་ཟེར་མས། ད་ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་ཤར་རྫོང་བྱ་ཁ་རི་མོ་ཟེར་མི་འདི་ནང་ཨིན་ཟེར་སླབ་མས། ཤར་གྱི་ཁ་ཐུག་ཨིན་དོ་མས་གླིང་གི་སེང་ལྕམ་འབྲུག་མོ་གི་ཕོ་བྲང་འདི། ཏེ་ང་དང་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ད་སྐུ་མཁར་རྒོད་ཚང་ཁ་རེ་ཟེར་མི་འདི་ནང་ལས་ང་སྤྱི་དཔོན་རོང་ཚ་ཁྲ་རྒན་ཨིན་ཟེར། ད་གླུ་འདི་གླུ་ངོ་མ་ཤེས་བཟུམ་ཅིག་འབད་བ་ཅིན་ང་རོང་ཚ་ཁྲ་རྒན་ལོ་རྒས་པའི་གི་གླུ་དེ་བ་རི་མེད་ཟེར་མི་འདི་ཨིན་སྨ་རེ་ཟེར་སླབ་མས་ལགས། ང་སྤྱི་དཔོན་རོང་ཚ་ཁྲ་རྒན་འདི་འཇིག་རྟེན་ཆགས་པའི་གི་གཞུང་ཤིང་ཨིན་ཟེར་སླབ་མས། རིའི་རྒྱལ་པོ་རི་རབ་བཟུམ་སྦེ་བརྟན་ཏོག་ཏོ་གླིང་དང་ཡོད་མི་གི་མི་ཨིན་ཟེར་སླབ་མས། ད་ས་གཞི་གི་བཀྲ་ཤིས་པའི་གི་ར་བ་བཟུམ་ཅིག་ཨིན་ཟེར་སླབ་མས། ཆུ་ཆགས་པའི་གི་འབྱུང་ཁུངས་བཟུམ་ཅིག་ཨིན་ཟེར་མས། མ་ཕམ་གཡུ་ཡི་ཆུ་ཆགས་པའི་འབྱུང་ཁུངས་འདི་མ་ཕམ་གཡུ་མཚོ་ཨིན། གང་ལས་ཨ་ནི་བཟུམ་སྦེ་ང་ཨ་ནི་བཟུམ་ཅིག་ཨིན་ཟེར་སླབ་མས་ལགས། ད་མདོར་བསྡུ་བ་ཅིན་གླིང་དཀར་སྟོད་ཀྱི་ དཀར་སྟོད་ཀྱི་འབྱུང་ཁུངས་བཟུམ་ཅིག། གླིང་དཀར་སྟོད་ཀྱི་ཆ་བཞག་བཞག་བཟུམ་ཅིག། གླིང་དཀར་སྟོད་ཀྱི་མི་གི་རྩ་བ་བཟུམ་ཅིག་ང་ཨ་ཁུ་སྤྱི་དཔོན་ཨིན་སྨ་རེ་ཟེར་སླབ་མས་ལགས། ད་ཉིམ་དང་ཟླཝ་སྐརམ་གསུམ་གྱི་འགྲིམ་ལམ་འདི་འགྱོ་ས་འདི་གནམ་དགུང་གི་དབྱིངས་ལུ་ཨིན་ཟེར་སླབ་མས། ཉིམ་དང་ཟླཝ་སྐརམ་གསུམ་འདི་འགྱོ་ས་གི་ལམ་འདི་གནས་ས་གི་ས་གོ་འདི་ནམ་མཁའ་སྟོང་པའི་གི་སྦུག་ལུ་འབད་ནི་འདི་གིས་ཉིམ་དང་ཟླཝ་སྐརམ་འདི་ནམ་མཁའ་སྟོང་པའི་གི་སྦུག་ལས་སྦེ་ཤར་བ་ཅིན་མཛེས་མཛེས་ལེགས་ཤོམ་སྦེ་ཡོད་ཟེར་སླབ་མས་ལགས། ཨ་ནི་བཟུམ་སྦེ་ང་ཨ་ཁུ་སྤྱི་དཔོན་དང་དེ་ལས་ཁྱེད་སྤུན་ཆ་གཉིས་བློ་སེམས་གཅིག་གི་ཐོག་ལས་སྦེ་བསྟུན་གྲོས་གཅིག་གི་ཐོག་ལས་སྦེ་དེ་འབད་བ་ཅིན་དེ་ལས་དེ་ལེགས་ཤོམ་ཨིན་ཟེར་སླབ་མས་ལགས། ད་དཔེ་སླབ་མས། ད་ནམ་མཁའ་སྟོང་པའི་གི་སྦུག་ལུ་ད་ཉི་ཟླ་སྐར་གསུམ་འདི་ཚུ་གཅིག་ཁར་སྦེ་ཤར་བ་ཅིན་འཛམ་བུ་གླིང་གི་མུན་པ་སེལཝ་ཨིན་ཟེར་སླབ་མས་ལགས། ད་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སྦེ་བསྟུན་གྲོས་གཅིག་གི་ཐོག་ལས་སྦེ་འབད་བ་ཅིན་གླིང་ལུ་ཕན་ཐོགས་ཟེར། དེ་ར་མ་ཚད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་ཨ་ཁུ་སྤྱི་དཔོན་གྱི་གཏམ་དང་ལོ་རྒྱུས་བསྟུན་གྲོས་འདི་ལུ་བརྟེན་ཏེ་གིས་སྦེ་གླིང་གི་རྒྱལ་ཁབ་ལུ་རང་བཙན་ལུ་ཕན་ཐོགས། གླིང་ལུ་སྟབས་བདེ་ཏོག་ལེགས་ཤོམ་སྦེ་བྱུང་ཡི་ཟེར། ཨ་ནི་ག་ར་ང་ཨ་ཁུ་སྤྱི་དཔོན་གྱི་གཏམ་དང་གྲོས་ལུ་བརྟེན་ཏེ་གིས་སྦེ་ཨིན་ཟེར། ཏེ་འདི་ང་རའི་གི་ང་བཅས་བཟུམ་ཅིག་འབད་བ་ཅིན་ཞེན་པའི་གི་ཞེན་བསྟོད་རྐྱབ་མས། ཞེན་པའི་ཞེན་བསྟོད་རྐྱབ་མས་ཟེར་ལགས། ངེ་གི་རང་བཞིན་བརྗོད་པ་ཨིན་ཟེར། ད་ད་རེས་ཁྱོད་སེང་ལྕམ་འབྲུག་མོ་དང་དེ་ལས་ཏེ་ནེའུ་ཆུང་མ་གཉིས་ཏེ་ང་ལུ་གསན་ད་ཟེར་མས། ཁྱེད་ལུ་ཁྱེད་གཉིས་ལུ་གཏམ་ཚིག་གསུམ་གྱི་ལོ་རྒྱུས་དེ་སྦེ་སླབ་ནི་ཡོད་ཟེར། ད་དུས་ཅི་གི་ལོ་ནང་ལུ་ཧོར་གྱི་དམག་འདི་གླིང་ལུ་འོང་སྟེ་གིས་སྦེ་དེ་ལས་ཏེ་མི་མང་ཧོད་ཟེར་ཅིག་མས་འོང་དགོ་མི་འདི་ང་བཅས་ཀྱིས་གཅིག་གིས་གཅིག་ལུ་གཅིག་གིས་གཅིག་གི་མི་བསད་དེ་གིས་སྦེ་འབདཝ་གི་འཁོན་འཛིན་ནི་ག་དེ་མེད་ཟེར་མས། གཅིག་གིས་གཅིག་གི་རྒྱུ་ནོར་ལོངས་སྤྱོད་འཕྲོག་རྐུ་དོ་འབད་བའི་གི་འཁོན་འཛིན་ནི་མེད་ཟེར་སླབ་མས། གཅིག་གིས་གཅིག་ལུ་ས་གཞི་གཅིག་གིས་གཅིག་གི་རྒྱལ་ཁམས་ནང་ལུ་ཧམ་འཛུལ་ཟེར་སླབ་མས་སྨོ། ད་རེས་ནངས་པ་ཁ་ནང་འབད་བ་ཅིན་གཅིག་གིས་གཅིག་གི་ས་མཚམས་ནང་ལུ་ཨེབ་འོང་སྟེ་གིས་དེ་བཟུམ་མའི་གི་སྟབས་མ་བདེཝ་ག་ནི་མེད་ཟེར་མས། ད་ཨིན་ཟེར་ཅི་རུང་ར་ཟེར་སླབ་མས། ད་ཨ་ནི་བཟུམ་གྱི་རྩ་བ་ལུ་ཐུག་ཅི་ཟེར་སླབ་མས། ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། ཤིང་གི་སྡོང་པོ་རྩ་བ་ལུ་མ་བརྟེན་པར་ཤིང་གི་སྡོང་པོ་ཡར་མི་སྐྱེ་ཟེར། ད་ཨ་ནི་བཟུམ་སྦེ་ག་ཅི་འབད་རུང་གཅིག་གིས་གཅིག་ལུ་སྟབས་མ་བདེཝ་དང་ཨ་ནི་བཟུམ་གྱི་རྩོད་པ་ག་ནི་མེད་བཞིན་དུ་ར་གཅིག་གིས་གཅིག་ལུ་སླབ་ནི་བཤད་ནི་ག་ནི་མེད་པར་ད་བྱིའུ་འདི་ལཱ་ཆུང་ཀུ་ཅིག་ར་གཅིག་གིས་གཅིག་ལུ་སྟབས་མ་བདེཝ་མ་བཟོ་གི་མ་བཟོ་ལས་ར་ད་བྱིའུ་འདི་དེ་ལས་ཏེ་གནམ་དང་ས་གི་གང་ས་ས་གི་བྱིའུ་སྦོམ་སྦེ་ཏེ་ཡར་སོ་ཡི་ཟེར་ཨིན་པས་ལགས། ད་འདི་གིས་ག་ཅི་གི་བྱིའུ་འདི་ག་ཅི་སྦེ་ལེན་ནི་སྨོ་ཟེར། ག་ཅི་སྦེ་དེ་སྦེ་ཏེ་བྱིའུ་འདི་ག་ཅི་སྦེ་ཐོན་དགོཔ་སྨོ་ཟེརཝ་ད་ལུ་ད་བྱིའུ་ཐོན་དགོ་མི་འདི་ང་གིས་བལྟཝ་ད་ལུ་འབད་བ་ཅིན་ད་གཅིག་གླིང་གེ་སར་རྒྱལཔོ་འདི་ཁོ་ར་བྱེལ་བྱེལ་བར་བྱོན་ཏེ་གིས་སྦེ་བྱོན་དགོ་པའི་གི་དུས་ཚོད་ནང་བྱོན་སྦེ་ལོག་དགོ་པའི་གི་དུས་ཚོད་ཁར་མི་ལོག་པར་ཡུན་རིངམོ་སྦེ་ཨ་ནི་སྦེ་སྡོད་ནི་འདི་གིས་གཅིག་ཨ་ནི་ལུ་ཐུགཔ་ཨིན་ཟེར་སླབ་མས་ལགས། ད་གཅིག་ཨ་ཁུ་ཁྲོ་ཐུང་ལུ་ཐུགཔ་ཨིན་ཟེར་མས། ཨ་ཁུ་ཁྲོ་ཐུང་འདི་ལུ་གནམ་མེད་ས་མེད་ཨ་ནི་བྱིའུ་ཚ་དྲགས་སྦེ་ཨ་ནི་གཉིསཔོ་འདི་གིས་ཨིན་ཟེར་མས། གསུམ་འདི་སེང་ལྕམ་འབྲུག་མོ་ཁྱོད་ལུ་ཐུགཔ་ཨིན་སྨ་རེ་ཟེར་སླབ་མས། གེ་སར་རྒྱལ་པོའི་གི་མནའམ་གེ་སར་རྒྱལ་པོའི་གི་བཙུནམོ་སེང་ལྕམ་འབྲུག་མོ་ཁྱོད་ལེགས་པའི་གི་ལོ་རྒྱུས་མཛེས་པའི་གི་ལོ་རྒྱུས་འཇའ་ཡི་གི་ལོ་རྒྱུས་དྲིམ་ཞིམ་པའི་གི་ལོ་རྒྱུས་དེ་ལས་ཏེ་སྐད་ཧན་པའི་གི་བློ་སླབ་སྟངས་ཧན་པའི་གི་ལོ་རྒྱུས་སྦོ་ལོགས་ཁར་བཞག་ཧིང་ཚ་ཡི་ལོ་རྒྱུས་སྦོ་ལོགས་ཁར་བཞག་བག་ཆགས་པའི་གི་ལོ་རྒྱུས་ཨ་ནི་གིས་ཁྱོད་ཀྱི་གཏམ་སྙན་གྲགས་འདི་ཨ་ནི་སྦེ་ཁྱབ་འགྱོ་ནི་གི་འདི་གིས་གསུམ་ཨིན་ཟེར་སླབ་མས། དེ་ལས་གཅིག་འདི་ག་ཅི་སྨོ་ཟེར་བ་ཅིན་གཅིག་ག་ཅི་ཐོནམ་སྨོ་ཟེར་བ་ཅིན་ང་བཅས་ཀྱི་གླིང་ལུ་ཡར་རྒྱས་ཤོས་ཚུ་རྒྱས་ར་རྒྱས་ཐལ་དྲགས། ཆུང་ཤོས་ཚུ་ཆུང་ར་ཆུང་དྲགས་ཏེ་གི་སྦེ་ད་ལྟོ་ཨ་ནི་སྦེ་འདུག་པ་ཏེ་སྨོ་ལགས། ཧེ་མ་གི་གླིང་གི་དཔའ་བརྟུལ་རྒྱས་ཤོས་འདི་ཚུ་ནི་རྒྱས་ར་རྒྱས། ཨ་ཁུ་སྤྱི་དཔོན་དང་སེང་བློན་དང་ག་ཅི་ལོ་ཟེར་མི་འདི་ཚུ་གནམ་མེད་ས་མེད་རྒྱས་ཡར་ཐལ་སོང་། དེ་ལས་ཆུང་ཀུ་འདི་ཚུ་མར་ཆུང་ར་ཆུང་སྟེ་གི་སྦེ་ད་ལྟོ་ཨ་ནི་སྦེ་ལུས་ནི་འདི་གིས་ཨིན་པས་སྨ་རེ་ཟེར། ཨ་ནི་བཞི་པོ་འདི་ལུ་བརྟེན་ཏེ་གི་སྦེ་ཧོར་གྱི་དམག་འདི་གླིང་ལུ་འོང་མི་འདི་ཨིན་པས་ཟེར་སླབ་མས་ད། ད་དེ་འབད་ནི་འདི་གིས་ང་ཨ་ནི་སྦེ་བལྟཝ་ད་ལུ་ཚེ་འདི་ལུ་ར་གླིང་འདི་མེདཔ་ཅིག་བཟོ་ནི་གི་ཉེན་ཁ་འདུག་ཟེར། ང་བཅས་ཀྱི་མི་ཚེ་འདི་ནང་ལུ་ཡང་ཅིན་འབད་བ་ཅིན་གླིང་འདི་གནམ་མེད་ས་མེད་དེ་ལས་ཏེ་ལྟ་བཏུབ་མེདཔ་ཅིག་ཕུང་ཅིག་བཟོ་ར་བཟོ་ནི་ཨིན་པས་ཟེར། ད་འདི་གི་ཞོར་ཁར་སྦེ་འབད་ཞིནམ་ཏེ་ཡར་གྱི་མི་མར་བསད་མར་གྱི་ཡར་བསད་པའི་སྒང་ལས་དོན་དག་ག་ནི་མེད་པའི་གི་སྡིག་པ་གནམ་མེད་ས་མེད་སྡིག་པ་སྦོམ་བསགས་ནི་གི་ཏེ་ལཱ་ལུ་ཐུག་ཅི་ཟེར། ད་ཨ་ནི་འདི་ཚུ་ལུ་མནོ་བསམ་བཏང་ཡི་བཏང་ཡི་ར་ང་ཡིད་མུག་སྟེ་གི་སྦེ་ ཡིད་མུག་སྟེ་གི་སྦེ་སེམས་ཀྱི་སྐྱོ་བ་གཏིང་ལས་ར་སྐྱེ་འོང་མས་ཟེར་སླབ་མས། ད་དེ་གི་ནང་དོན་ཉིད་ལས་དུས་ཅི་གི་གནམ་བྱཱར་དང་དགུན་ལྷག་པར་དུ་དུས་ཅི་གི་གནམ་དགུན་འདི་ལུ་ཟེར་སླབ་མས། གནམ་ཉི་མ་གི་དུས་ཚོད་ལུ་གནམ་ཉི་མ་ཡང་དེ་ལས་ཏེ་ཉི་མའི་གུང་ལས་ནམ་མཁའ་ལས་མར་ཐལཝ་གི་ཆརཔ་བབས། གནམ་ནུབ་མོ་ལྟས་ངན་མེ་གི་སྐར་མ་དུ་བ་བྱུ་རུ་ཟེར་མི་ཚུ་ཤར། ཏེ་ཕུ་ལས་གངས་འདི་ཚུ་མར་རི་ཆད་འོང་། སྐེད་ལས་ཏེ་སྦུག་ལས་རྫ་རི་འདི་ཚུ་རུ་ཆད་འོང་། སྨད་ལས་དེ་ལས་ཏེ་ཤུག་པའི་གི་ཤིང་འདི་ཚུ་སྐམ། རི་དྭགས་འདི་ཚུ་ག་ར་དེ་གི་ནང་ལས་ཨ་རྟག་ཐོན་ནི་མེད་པའི་གི་ཆུ་རུད་འདི་ཚུ་གནམ་དགུན་ཡང་ཨ་ནི་སྦེ་ཆུ་རུད་ཐོན་འོང་། ད་མ་གི་སྦོམ་ར་གི་ཟུར་ཁ་ལས་མེ་གིས་བསྲེགས། དེ་ལས་ཏེ་འོག་གི་རྟ་འདི་ཚུ་ཡང་དེ་ལས་ཏེ་རིམ་པ་བཞིན་དུ་ཤི་ཐོག་བབས་ཏེ་གི་སྦེ་རྟ་རི་ནང་ལུ་གླིང་གི་རྟ་བཞག་ས་གོ་ཡོད་མི་ཨ་ནི་སྦེ་ཡར་སོ་ཡི་ཟེར། ད་དེ་ལས་ཕོ་བྲང་སེང་འབྲུག་སྟག་རྩེ་གི་རྒྱལ་མཚན་འདི་ཚུ་ཡང་འགྱེལ། དངུལ་ཆུ་ཁྲོ་ཟངས་ཀྱི་རླུང་གི་གྲིབ་འདི་ཚུ་ཡང་ཆད། ཨ་ནི་བཟུམ་གྱི་ལྟས་ངན་པ་དང་རྟགས་མཚན་ངན་པ་འདི་ཚུ་ལུ་ཏེ་ཧེ་མ་མ་མཐོང་མི་གིས་ལེ་ཤ་མིག་གིས་མཐོང་ཅི་ཟེར་མས། ད་ཨ་ནི་བཟུམ་གྱི་མནོ་བསམ་བཏང་སྟེ་འོང་དོ་ལུ་ནམ་ཕུགས་ལུ་འདི་ང་བཅས་གླིང་འདི་ལེགས་ཤོམ་ཅིག་སྦེ་བཟང་ཏོག་ཏོ་སྦེ་སྡོད་དོ་ར་མ་འདྲ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་འདི་ཚུ་གི་དོན་དག་ལུ་དེ་ལས་འགྱོད་པ་མེདཔ་ཅིག་ཐབས་ཤེས་ཅིག་ཏོག་ཏོ་ང་བཅས་ཀྱིས་སྟོན་པ་ཅིན་སྟོན་ས་གི་ང་བཅས་ཀྱི་ལག་པར་འདུག་ཟེར། ད་ག་ཅི་སླབ་ནི་སྨོ་ཟེར་བ་ཅིན་དོན་དག་ངོ་མ་འདི་ད་ཁྱོད་སེང་ལྕམ་འབྲུག་མོ་གི་ནུམོ་ནེའུ་ཆུང་གཡུ་ཡི་སྒྲོན་ནེ་ཁྱོད་ཟེར་སླབ་མས། ཁྱོད་བྱེལ་ངོ་རིས་འབད་རུང་ག་ཅི་ར་འབད་ཟེར་ཅི་རུང་ར་ཁྱོད་སེང་ལྕམ་འབྲུག་མོ་དང་ཁྱད་པར་ག་ནི་མེད་པའི་གི་བུམོ་ཅིག་ཨིན་ཟེར་སླབ་མས། ཁྱོད་རའི་གི་སྐྱེ་བ་ཧེ་མ་བཟུམ་ཅིག་འབད་ཟེར་ཅི་རུང་ར་སྒྲོལ་མ་སྔོན་མོ་སྒྲོལ་མ་ལྗང་ཁུ་འདི་གི་སྐྱེ་བ་ར་ཨིན་ཟེར་སླབ་མས། ཁྱོད་ལུ་མངོན་ཤེས་ཁྲག་ལ་ཕྲན་ཚེགས་ཡོད་མི་གི་དེ་ལས་བུམོ་ཅིག་ར་ཨིན་སྨ་རེ་ཟེར། ད་དེ་འབད་ནི་འདི་གིས་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ཁྱོད་ཀྱི་མིང་འདི་ལུ་ཡང་སེང་ལྕམ་འབྲུག་མོ་ཟེར་བཏགས་ཞིནམ་ལས་བཏགས་ནི་ཨིན་ཟེར། དེ་ལས་ཁྱོད་ལུ་དེ་ལས་འདི་ཁྱོད་ར་གི་ང་བཅས་བཟུམ་ཅིག་འབད་བ་ཅིན་ད་ཐོབ་ཐང་གི་སྐྱེ་བ་གཡུ་དང་བྱུ་རུ་ག་ཅི་དེ་རྒྱན་ཆ་འདི་ཚུ་བརྒྱན། དེ་ལས་འདི་ཁྱོད་ར་གི་ཐོབ་ཐང་རྫོང་དགོ་ས་རྫོང་ག་ཅི་དགོ་ས་ག་ཅི་ར་འབད་ཟེར་ཅི་རུང་ར་ཁྱོད་ལུ་སྤྲོད་ནི་ཨིན་ཟེར། ཨ་ནི་སྤྲོད་ཞིནམ་ལས་ཁྱོད་སེང་ལྕམ་འབྲུག་མོ་གི་ཚབ་སྦེ་ཧོར་གྱི་སྒར་ནང་ལུ་སོང་ཟེར། ཧོར་གུར་དཀར་རྒྱལ་པོའི་གི་ང་བཅས་བཟུམ་ཅིག་འབད་བ་ཅིན་དེ་ལས་ད་ཨམ་སྦེ་མནའམ་སྦེ་ཁྱོད་སོང་ཟེར། ཧོར་གུར་དཀར་ནཱ་འོང་མི་འདི་ཨ་ནི་ཁྱོད་ར་གི་ཨ་ཞེམོ་སེང་ལྕམ་འབྲུག་མོ་འདི་དགོ་ནི་གི་དོན་དག་ལུ་འོང་མས། མོ་བཏང་ནི་ལུ་འོས་པ་མིན་འདུག་ཟེར། ད་ཁྱོད་བཟུམ་ཅིག་འབད་བ་ཅིན་ད་ལྟོ་ལོ་ན་ཡང་ཆུང་ཀུ་ཨིན། ཁྱོད་ག་དང་གཅིག་ཁར་ལུ་གཉེན་ནི་ཡང་མ་རྐྱབ། ཁྱོད་ལུ་དེ་ལས་འདི་ཁྱོད་འགྱོ་དགོཔ་ད་ལུ་ཁྱོད་ཀྱི་རྟིང་བདའ་སེམས་འཁྲུལ་མི་ཁྱོད་ཀྱི་རྟིང་བདའ་བདག་འཛིན་འབད་མི་ག་ཡང་མེད་ཟེར། ཁྱོད་ངོ་རིས་ཕྱི་ངོ་རིས་ཀྱི་ཁ་ཐུག་ལས་སྐྱོ། ནང་གི་མནོ་བསམ་བཏང་སྟངས་ཀྱི་ཁ་ཐུག་ལས་ཁྱོད་ཀྱིས་སྐྱོ་ར་སྐྱོ་ཟེར། དེ་འབད་ནི་འདི་གིས་ཁྱོད་སེང་ལྕམ་འབྲུག་མོ་གི་ཚབ་སྦེ་ཧོར་གུར་དཀར་གྱི་མནའ་མ་སྦེ་ཧོར་གྱི་སྒར་ནང་ལུ་ཨིན་ཅི་མིན་ཅི་ཁྱོད་འགྱོ་དགོ་པས་ཟེར། ད་ཁྱོད་ཕར་འགྱོ་ཡི་གི་འགྱོ་ཐངས་འདི་ལུ་ད་ཅི་ང་བཅས་ར་གི་ཏེ་ཡོད་ཟེར་སླབ་མས་ལགས། ད་ཁྱོད་ཀྱི་སྐྱེལ་མ་བཟུམ་སྦེ་ཁྱོད་ཀྱི་ཕྱག་ཞུ་མི་སྦེ་དེ་ལས་ཏེ་བུམོ་ན་གཞོན་བུམོ་30་གིས་བསྐོར་ཏེ་གི་སྦེ་འགྱོ་ནི་ཨིན་ཟེར། ཆ་ར་ཅོག་ར་གཅིག་པའི་གི་བུམོ་འཇའ་རིསམོ། དེ་ལས་ཁྱོད་ཀྱི་མི་ཚེ་གཅིག་གི་ཏེ་ཚེ་གཡོག་བཟུམ་སྦེ་འགྱོ་མི་གི་བུམོ་སྤུན་གསུམ་བཏང་ནི་ཨིན་ཟེར། ད་ཨ་ནི་བཟུམ་སྦེ་ད་ཁྱོད་ཀྱི་བུམོ་གི་ད་ཕོ་སྐྱེས་ཅིག་མི་བཏང་ཟེར་སླབ་མས། ན་གཞོན་བུམོ་གི་ཚོགས་ཀྱིས་བསྐོར་ཏེ་གི་སྦེ་ད་ཁྱོད་འགྱོ་དགོ་པས་ཟེར། ད་ཁྱོད་འགྱོ་བ་ཅིན་དེ་ལས་ཁྱོད་ཨ་ནི་སྦེ་སླབ་མི་འདི་ལུ་ཁྱོད་ཀྱིས་ནཱ་མ་སྡོད་པར་སྦེ་འགྱོ་བ་ཅིན་ང་ཨ་ཁུ་གི་བསམ་པ་རྫོགསཔ་ཟེར་རུང་ད་ཨ་ནི་ར་ཨིན་སྨ་རེ་ཟེར། དཔོན་རྒྱ་ཚ་ཞལ་དཀར་གྱི་དེ་ལས་ཏེ་དབུ་འཕང་མ་སྨདཔ་ཟེར་རུང་དེ་ལས་ཨ་ནི་ར་ཨིན་ཟེར། ད་ཁྱོད་ཀྱིས་མ་འགྱོ་བར་ཨ་ནི་སྦེ་སྡོད་པ་ཅིན་ང་ཨ་ཁུ་གི་བསམ་པ་ཡང་མི་རྫོགས་ནི་མས། དཔོན་རྒྱ་ཚ་ཞལ་དཀར་གྱི་དབུ་འཕང་འདི་ལུ་སྨད་ནི་གི་ཉེན་ཁ་འདུག་ཟེར། དཔོན་རྒྱ་ཚ་ཞལ་དཀར་གྱི་དབུ་འཕང་འདི་མ་སྨད་པར་སྦེ་དཔོན་རྒྱ་ཚ་ཞལ་དཀར་གྱི་དབུ་འཕང་འདི་ཁོང་ལུ་བསྟོད་སྡོད་པ་ཅིན་ནམ་རྒྱུན་རྒྱུ་ནམ་རྒྱུན་ང་བཅས་ཀྱི་གླིང་འདི་ཧོར་གྱི་ལག་པ་ལས་ཐར་ར་ཐར་འོང་ཟེར། ལེགས་ཤོམ་སྦེ་ར་འགྱོ་འོང་ཟེར། ད་ཨ་ནི་སྦེ་མེན་པར་རྒྱ་ཚ་ཞལ་དཀར་མནོ་བསམ་བཏང་ནི་མིན་འདུག། ད་ཨ་ནི་སྦེ་ཨིན་པས། ཏེ་ཐབས་ཤེས་མ་སྟོན་པ་ཅིན་ཏེ་དཔོན་རྒྱ་ཚ་ཞལ་དཀར་གྱི་དབུ་འཕང་འདི་ལུ་སྨད་ནི་མས། དཔོན་རྒྱ་ཚ་ཞལ་དཀར་གྱི་དབུ་འཕང་འདི་ལུ་གནོད་པ་ཅིན་རྒྱུ་ནམ་རྒྱུན་ང་བཅས་གླིང་འདི་ཏེ་མི་བདེན་པའི་ཐག་ཆོད་པའི་ཆོས་ཨིན་ཟེར། ད་རྒྱུ་ནམ་རྒྱུན་ནམ་རྒྱུན་ར་འདི་གླིང་གེ་སར་རྒྱལཔོ་འདི་ཏེ་ང་བཅས་ཀྱི་གླིང་ཁ་ཐུག་ལུ་ཕྱག་ཕེབས་ར་ཕེབས་འོང་ཟེར། བྱོན་ར་བྱོན་འོང་ཟེར། ད་ཨ་ནི་གི་སྐབས་ལུ་ཏེ་ཁྱོད་ཨ་ནི་སྦེ་བཏང་ད་ཡི་ཟེར་མི་གི་འདི་ཁྱོད་ཐུགས་དོགས་མི་དགོ་ཟེར། ཁྱོད་ཚ་གྱང་ལང་མི་དགོ། ལོ་རྒྱུས་འདི་ཚུ་ང་ཨ་ཁུ་གིས་ང་ར་གིས་ག་དེ་སྦེ་འབད་རུང་ཞུ་འོང་ཟེར། རྒྱལ་པོའི་གི་བཀའ་མེད་པར་ཁྱོད་ཀྱིས་ཨ་ནི་སྦེ་ཡར་སོང་ལོ་ཟེར་མི་འདི་ཧོར་གུར་དཀར་གྱི་མནའམ་སྦེ་ཡར་སོང་ལོ་ཟེརཝ་ད་ལུ་གླིང་གེ་སར་རྒྱལཔོ་འདི་དགོངསམ་མ་ཁྲེལ་ཅིག། ང་ཨ་ཁུ་ང་ར་གིས་ར་ག་དེ་སྦེ་འབད་རུང་འབད་འོང་ཟེར། ང་ར་གིས་ཞུ་འོང་། ཉེན་ཁ་ག་ར་ང་ར་གིས་འབག་འོང་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་སྟེ་ཡོད་ཟེར་མས། གནམ་འགྱོ་བ་འགྱོ་ཆོག་མེད་ཟེར། གནམ་གྱི་རྒྱབ་ལས་ཨ་ཆུ་ཕམ་པའི་གོ་ཟེར་ཨ་ནི་བཟུམ་གྱི་སླབ་སྟེ་འདུག་པ་སྨོ་ལགས། ད་ཨ་ནི་བཟུམ་སྦེ་སླབ་དོ་བཟུམ་སྦེ་ད་འཇིག་རྟེན་གྱི་དཔྱེ་གཏམ་ལུ་སླབ་སྟེ་ཡོད་ཟེར་མས། ད་ཨ་ནི་ཁྱོད་ཀྱིས་འབད་རུང་དེ་ལས་ང་བཅས་བཟུམ་ཅིག་འབད་བ་ཅིན་མ་ལྷོད་མ་བཏངམ་སྦེ་ཀྲིག་ཀྲི་ཅིག་སྦེ་ཨ་ནི་སྦེ་འབད་དགོ་སྨ་རེ་ཟེར། ཏེ་འཇིག་རྟེན་གྱི་དཔྱེ་གཏམ་ལུ་སླབ་སྟེ་ཡོད་ཟེར་མས། སྤྲིན་དཀར་འདི་དབྱུག་པ་འདི་མ་རིངམ་མ་ཐུངམ་སྦེ་དགོ་ཟེར། སྤྲིན་དཀར་གྱི་དབྱུག་པ་ཐུང་པ་ཅིན་ཕ་རོལ་པོའི་གི་སྤྲིན་དཀར་རང་ལུ་རེག་ནི་ཉེན་ཁ་ཡོད་ཟེར་མས། སྤྲིན་དཀར་གྱི་དབྱུག་པ་འདི་རིང་པ་ཅིན་སྐྱབས་དགོ་མི་འདི་ཟེར་སླབ་མས། ཨ་ནི་འབད་ནི་བཟུམ་སྦེ་སྤྲིན་དཀར་གྱི་དབྱུག་པ་འདི་མ་རིངམ་མ་ཐུང་པ་ཅིན་ལེགས་ཤོམ་སྦེ་འབྱུང་ཟེར། ཨ་ནི་བཟུམ་སྦེ་བུམོ་ཁྱོད་ཀྱི་འབད་བཞག་འདི་གནམ་མེད་ས་མེད་ར་ག་དེ་སྦེ་སླབ་ནི་མ་ཤེས། ལྕང་མ་ར་གནམ་མེད་ས་མེད་ར་དེ་ལས་ཏེ་ང་བཅས་འབད་བ་ཅིན་རྩིང་མ་ར་ཟེར། ད་ཨ་ནི་འདི་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཀྲིག་ཀྲི་ཅིག་སྦེ་ཁྱོད་ཀྱིས་འབད་དགོ་སྨ་རེ་ཟེར། གུར་དཀར་རྒྱལ་པོའི་གི་སེམས་འདི་མཐོངམ་སྦེ་དེ་ལས་འབད་ཟེར་སླབ་པའི་ལོ་རྒྱུས་མས་ལགས། ད་དེ་བཟུམ་སྦེ་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། རྟ་འགྱོ་བ་མི་བཏུབ་ཟེར། རྟ་ལུ་སྒ་ཆས་དགོ་ཟེར། གཡུ་ཡོད་པ་མི་བཏུབ་ཟེར། གཡུ་ལུ་ལུང་དགོ་ཟེར། ཨ་ནི་བཟུམ་སྦེ་སླབ་ནི་ཡོད་ཟེར་མས། སྨན་ཆུང་བུམོ་མནའ་མ་འགྱོ་བ་མི་བཏུབ་ཟེར། སྨན་ཆུང་བུམོ་མནའ་མ་འགྱོ་ཡི་གི་རྒྱབ་ཀྱི་རྒྱབ་རྟེན་དགོ་ཟེར། ཨ་ནི་བཟུམ་སྦེ་ཨིན་ཟེར་མས། ཁྱོད་བུམོ་ད་རེས་ཐེངས་མ་ཅིག་ཁྱོད་མ་དགའ་རུང་ར་ཁྱོད་མནའམ་སྦེ་ཧོར་ལུ་སྡོད་ནི་གི་སྤྲོ་བ་མེད་ཟེར་ཅི་རུང་ར་ཁྱོད་ད་རེས་ཐེངས་མ་ཅིག་ཡར་ཡར་སོང་ཟེར། མཇུག་ནམ་མཇུག་ཁྱོད་མ་དགའ་བ་ཅིན་ང་བཅས་ཁྱོད་ཀྱི་རྟིང་བདའ་སྟེ་གི་སྦེ་ད་རེས་ཧོར་གྱི་དམག་འདི་ནཱ་འོང་དོ་བཟུམ་སྦེ་ང་བཅས་ཀྱིས་གླིང་གིས་མ་ཤེསཔ་ལས་ཧོར་གྱི་དམག་འདི་ནཱ་ཐོན་འདུག་ཟེར། མཇུག་ནམ་མཇུག་ཧོར་གྱི་དམག་འདི་ཐེངས་མ་ཅིག་ཧོར་ལུ་ཡར་སོང་པ་ཅིན་ལོག་ང་བཅས་ནཱ་ལས་གླིང་གི་དམག་འདི་ཧོར་གྱི་འདི་ཐོན་འོང་ཟེར། ཨ་ནི་སྦེ་ང་ལས་ང་བཅས་གླིང་གི་མི་སེར་འདི་ལུ་སྟབས་མ་བདེཝ་ག་ནི་མི་འབྱུང་ཟེར། ད་ད་རེས་ཧོར་གྱི་དམག་འདི་གླིང་ལུ་འོང་མི་སྒང་ལས་ཏེ་ག་ཅི་ར་འབད་རུང་སྟབས་མ་བདེཝ་ག་ར་ནཱ་ཨེབ་ཐོན་ནི་འདི་གིས་ཨ་ནི་སྟབས་མི་བདེ་ཟེར། མཇུག་ནམ་མཇུག་བུམོ་ཁྱོད་ཧོར་ལུ་མ་དགའ་བ་ཅིན་ང་བཅས་གླིང་གི་རྒྱལཔོ་དང་བློན་པོ་ག་ར་དམག་གི་དཔུང་དང་བཅས་པ་སྦེ་ཧོར་ལུ་བྱོན་འོང་ཟེར། ད་ཨ་ནི་གི་སྐབས་ལུ་ཧོར་གྱིས་ལན་ག་ཅི་འབད་དགོ་རུང་ལན་རྐྱབ་ཞིནམ་ལས་ཁྱོད་ང་བཅས་བཟུམ་ཅིག་འབད་བ་ཅིན་ད་ཨ་ནི་ཧོར་ལས་ལོག་སྟེ་གི་སྦེ་འཕྱོག་སྟེ་གི་སྦེ་འབད་ཞིནམ་ཏེ་ལོག་ནཱ་གླིང་ལུ་ར་ཏེ་འབག་འོང་ནི་ཨིན་ཟེར། ད་ང་བཅས་ང་རའི་གི་ཨ་ནི་ཨ་ཁུ་ཁྲི་དཔོན་གྱི་ལག་པ་ལུ་ཏེ་མ་འོངས་ལུང་བསྟན་འདུག་པ། ཡི་གུ་ཅིག་འདུག་པ། ད་ཨ་ནི་གི་ནང་ན་ལུ་ད་ཨ་ནི་སྦེ་ཡོདཔ་ཨིན་ཟེར། གུར་དཀར་གྱི་གཉའ་ཁ་འདི་སྤྲོད་དགོ་ཟེར། གུར་དཀར་གཏན་ལ་ཕབ་དགོ་ཟེར། དེ་ལས་ཏེ་ཧོར་གྱི་རྒྱལ་ཁབ་འདི་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཐལ་གོ་རི་རི་བཟོ་དགོ་ཟེར། ཨ་ནི་བཟུམ་གཉིས་ཡོད་ཟེར། ད་ཨ་ནི་གཉིས་འདི་དེ་ལས་ཏེ་དོན་དག་འདི་ཨ་ནི་ལུ་ཐུགཔ་ཨིན་ཟེར། ད་ཨ་ནི་དོན་དག་ལུ་ཨ་ནི་ཐུགཔ་ཨིན་པས། ད་ཨ་ནི་འདི་ཚུ་ལུང་བསྟན་འདི་གྲུབ་དགོ་པ་ཅིན་དེ་ལས་ཐབས་ཤེས་དང་འཁྲིལ་ཏེ་ར་འབད་དགོ་པས་ཟེར། ད་ད་ལྟོ་གི་ང་བཅས་ཀྱིས་ཐབས་ཤེས་མ་བཏོན། ད་ལྟོ་གི་འབད་དོ་བཟུམ་སྦེ་འབད་སྡོད་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་དུས་ཚོད་ཀྱི་དོན་དག་འདི་ག་ནི་འགྲུབ་མི་ཚུགས་ནི་མས་ཟེར། ད་ཨ་ནི་གི་ངེ་གི་ཨ་ཁུ་གི་མ་ཡི་ལུང་བསྟན་ནང་ལུ་ད་ཨ་ནི་སྦེ་ཡོད་ཟེར། ད་ཨ་ནི་འདི་ཚུ་ད་ལྟོ་གི་ད་དུས་ཚོད་ག་ར་དུས་ལ་བབ་ཨིན་པས། མ་འོངས་ལུང་བསྟན་འདི་འཁྲུལ་པ་ག་ནི་མེད་ཟེར། ད་དེ་འབད་ནི་འདི་གིས་བུམོ་ཁྱོད་ཀྱིས་མི་འགྱོ་མི་བཏུབ་མི་བྱ་ཟེར་མ་སླབ་ཟེར་མས། བསམ་བློ་བཞི་གསུམ་12བཏང་ད་ཟེར་སླབ་མས། གློག་རྩེ་25བཀོད་དེ་གི་སྦེ་ཁྱོད་མནོ་བསམ་ཞིབ་ཞིབ་སྦེ་བཏང་ཞིནམ་ཏེ་སེམས་ཁར་བཞག་ཟེར་སླབ་མས། ད་ངེ་གི་གླུ་འདི་གོ་ན་རྣ་ཡི་བདུད་རྩི་ཨིན་སྨ་རེ་ཟེར། ད་མ་གོ་གླུ་ལུ་འགྲེལ་པ་རྐྱབ་པའི་སྲོལ་མེད་ཟེར། ཁྱོད་ནེའུ་ཆུང་སྒྲོན་ནེ་ཐུགས་ལུ་ཨ་ནི་བཞག་ཟེར། ཨ་ཁུ་སྤྱི་དཔོན་གྱིས་གླུ་འདི་ཨ་ནི་སྦེ་བཏངམ་ད་ལུ་དེ་ལས་ནེའུ་ཆུང་འདི་གིས་དེ་ལན་སླབ་ཅི་ཟེར་མས། ཡ་ཟེར། ཡ་ད་རེས་ཨ་ཁུ་གིས་གསུངས་མི་གི་བློ་འདི་བདེན་གཏམ་ར་ཨིན་ཟེར། ཨ་ཁུ་གིས་གསུངས་མི་གི་བློ་འདི་ལུ་འཁྲུལ་པ་ག་ནི་མེད་ཟེར། ང་ནེའུ་ཆུང་གི་ཁ་ཐུག་ལས་འབད་རུང་མི་བྱ་མི་བཏུབ་ཟེར་མི་འདི་ག་ནི་ཞུ་ནི། ནཱ་གླིང་དཀར་སྟོད་ཀྱི་ལྷ་ལྡན་ལུ་ཕན་པ་ཅིན་གླིང་དཀར་སྟོད་ཀྱི་རང་བཙན་ལུ་གླིང་དཀར་སྟོད་ཀྱི་རྒྱལ་ས་གླིང་དཀར་སྟོད་ཀྱི་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་འབངས་མི་སེར་རྒྱལ་བློན་འབངས་གསུམ་ལུ་ཕན་ཅིག་ཡོད་པ་ཅིན་དེ་ཚུ་གི་དོན་དག་ལུ་ཨིན་པ་ཅིན་བུམོ་ང་དམྱལ་བ་ལུ་སོང་ཟེར། དམྱལ་བ་ལུ་སྐྱེས་ཆོག་རུང་ང་བཟོད་ར་བཟོད་ཚུགས་ཟེར། ང་གིས་མ་བཏུབ་ག་ནི་མེད་ཟེར། བུམོ་ང་རའི་གི་དོན་དག་ལུ་མེན་མས་ཟེར། ད་དེ་འབདཝ་ད་ལུ་ད་ལྟོ་གི་མནོ་བསམ་འདི་དང་ལཱ་འབད་ཐངས་ད་ཨ་ནི་བཟུམ་ཅིག་འབད་བ་ཅིན་ང་བལྟ་བ་ཅིན་ང་འགྱོ་སྟེ་གི་སྦེ་གོ་ཆོད་ཆོདཔ་འདྲཝ་ཅིག་མིན་འདུག་སྨ་རེ་ཟེར། སྤྱིར་བཏང་གི་ང་འགྱོ་དགོ་མ་མནོ་བས་མེན། གླིང་གི་དོན་དག་ལུ་སྦེ་འབད་བ་ཅིན་ང་གིས་དམྱལ་བ་ནང་འགྱོ་རུང་འགྱོ་ཆོག་ཆོག་ཡོད་ཟེར། ཏེ་དེ་འབདཝ་ད་ལུ་ད་ལྟོ་གི་ལཱ་འབད་ཐངས་འདི་ལུ་བལྟ། དེ་ལས་ཨ་ནི་སྦེ་བལྟ་བ་ཅིན་ང་གིས་ང་རའི་གི་ཨ་ཞིམ་སེང་ལྕམ་འབྲུག་མོ་གི་ཚབ་སྦེ་ང་གིས་ལྕོགས་ལྕོགས་འདྲཝ་ཅིག་མེད་ཟེར། རོགས་ཀྱིས་ཆ་བཞག་བཏུབ་བཏུབ་འདྲཝ་ཅིག་མིན་འདུག་ཟེར། ཏེ་ང་གིས་འགྱོ་རུང་ཏེ་འགྱོ་ནི་འདི་འགྱོ་ནི་ར་སྨོ། དེ་འབདཝ་ད་ལུ་འགྱོ་མི་འདི་གིས་འགྱོ་ཡི་གི་གོ་ཆོད་དོ་བཟུམ་ཅིག་འདི་གནམ་མེད་ཀྱི་གོ་ཆོད་དོ་བཟུམ་ཅིག་མེད་ནི་མས་སྨ་རེ་ཟེར་ཞིནམ་ངེ་གི་སེམས་ཁ་ལུ་ཨ་ནི་འདི་མི་ཤར་ཟེར། མོ་གིས་ནེའུ་ཆུང་སྒྲོན་ནི་འདི་གིས་ཏེ་མོ་ཡང་བུད་མེད་ཕལ་པ་མེན་པར་བུད་མེད་འདི་ཤེས་རབ་ཀྱི་རང་བཞིན་ཨིན་མི་ཁར་ལུ་སྤྱིར་བཏང་གི་དེ་གི་ནང་དོན་ཉིད་ལས་མོ་ཏེ་རྗེ་བཙུན་སྒྲོལ་མ་གི་ཏེ་སྐྱེ་བ་ཅིག་སྦེ་ཆ་བཞགཔ་མས་པ། ད་ཨ་ནི་འབད་ནི་འདི་གིས་མོ་གི་སེམས་ཁ་ལུ་ད་ཨ་ནི་ཡོད་དོ་མས། འདི་འགྱོ་མི་འདི་གིས་དེ་གི་ལཱ་ཁག་ལེགས་ཤོམ་ཅིག་མེད། དེ་གིས་ཧོར་གྱི་དམག་ཧོར་ལུ་ལོག་འགྱོ་སྟེ་གི་སྦེ་གླིང་ལུ་སྟབས་བདེ་ཏོག་ཏོ་ཅིག་བཟོ་ཚུགསཔ་ཅིག་ལཱ་ཅིག་མེན་པས་ཟེར་མི་འདི་ཏེ་ད་ལྟོ་གི་ལཱ་འབད་ཐངས་ཀྱི་མནོ་བསམ་བཏང་ཐངས་ལུ་བལྟ་བ་ཅིན་ཏེ་འགྱོ་བཏུབ་བཏུབ་འདྲཝ་ཅིག་མིན་འདུག་ཟེར་ཞིནམ་ཏེ་མོ་གིས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ། འཕྲོ་མཐུད་ནངས་པ་ལས་ཞུ་གེ།